ལུ་ཨ་ནི་པེ་ཀེཊ་ནང་འོང་མི་གི་བཞེས་སྒོ་འདི་ཚུ་འདི་ག་དེ་དྲག་དྲག་མ་བཞེས་པར་སྡོད་དགོཔ་འདི་ཁག་ཆེ་ཟེར་ལགས། མངམ་གིས་མཁལ་རྡོག་ནད་གཞི་ཡོད་ཟེར་བ་ཅིན་ད་འབདན་ཤ་གནམ་མེད་ས་མེད་མ་ཟ། ཉ་གནམ་མེད་ས་མེད་མ་ཟ། སྒོང་རྡོག་འདི་ཚུ་མ་ཟ་ཟེར། ཏེ་མ་ཟ་ཟེརཝ་ད་ལུ་ང་བཅས་ཀྱིས་ཚད་གཞི་ཅིག་ཡོད་ལགས། པྲོ་ཊིན་ཨིན་པ་ལགས། ཨ་ནི་འདི་ཚུ་འདི་པྲོ་ཊིན་ཟེར་མི་འདི་དུས་ཚོད་ལས་མ་ཟ་བར་སྡོད་ནི་མེན་པ་ལགས། འདི་ཚད་གཞི་ཅིག་ཡོད་པས་ལགས། ཏེ་མ་པ་ང་བཅས་ཨ་ནི་མཁལ་རྡོག་གི་སྐོར་ལས་ཞུཝ་ད་ལུ་ད་མཁལ་རྡོག་གི་ཏེ་སྤྱིར་བཏང་གི་ང་བཅས་མཁལ་རྡོག་གི་འགན་ཁུར་ངོ་མ་འདི་ར་སྨོ་ལགས། གཟུགས་ཁ་ལུ་ཁྲག་འདི་ཚུ་ནང་ལུ་ཏེ་མ་དགོ་མི་གི་བཅུད་འདི་ཚུ་ག་ར་ཕྱི་ཁར་ཆབ་གསང་ནང་བཏོན་དགོ་པའི་ནི་གི་འགན་ཁུར་འདི་ཨ་ནི་ལུ་ཕོགཔ་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ཁ་ལས་མར་བཞེས་སྒོ་དང་དེ་ལས་བཞེས་སྒོ་ནང་ཡོད་མི་གི་བཅུད་འདི་ཚུ་ཏེ་གནམ་མེད་ས་མེད་ལེགས་ཤོམ་སྦེ་ག་ར་ཚངམ་སྦེ་གཟུགས་ཁར་ཕན་མི་འདི་བཞེས་དགོཔ་འདི་ཁག་ཆེ་བས་ལགས། སྤྱིར་བཏང་ང་བཅས་ར་གི་མཁལ་རྡོག་གི་ཏེ་ད་ལེགས་ཤོམ་སྦེ་བཞག་ནི་དང་མཁལ་རྡོག་མེདཔ་འགྱོ་མ་བཅུག་པར་ཏེ་ནད་གཞི་འདི་ཚུ་ཐོབ་མ་ཚུགས་པར་བཀག་ཐབས་འབད་ནི་གི་དོན་ལུ་ལགས། ལགས། ད་མ་པ་སྤྱིར་བཏང་གི་ང་བཅས་ཀྱི་བཞེས་སྒོ་གི་བཅུད་ཟེར་སླབ་ད་ལུ་ད་ང་བཅས་ཀྱིས་ག་ཅི་ཧ་གོ་དགོ་པས་ཟེར་བ་ཅིན་ད་བཞེས་སྒོ་ཟེར་མི་འདི་དང་བཞེས་སྒོ་གི་བཅུད་ཟེར་སྨོ་ལགས། Food and nutrition ཟེར་མི་འདི་ད་ཕུཌ་ཟེརཝ་ད་འདི་ང་བཅས་ཀྱི་བཞེས་སྒོ་ལུ་ཧ་གོ་ནི་མས་པ། དཔེ་འབད་བ་ཅིན་ང་བཅས་ཀྱིས་ལྟོ་སྦེ་ཟ་མི་གི་རིགས་རྣམས་འདི་ཚུ་སྨོ་ལགས། འབྲུ་སྣ་གི་རིགས་འདི་ཚུ་དེ་ལས་འབྲུ་སྣ་གི་རིགས་རྣམས་ག་ར་ལགས། ང་བཅས་ལྟོ་ཆུམ་ཨིན་རུང་འདྲ་ཀར་ནཱ་གྲོ་ཇ་ར་ལོ་ཟེར་སྨོ་ལགས། ཨ་ནི་བཟུམ་འདི་ཚུ་དེ་ལས་ཨ་ནི་འདི་ཚུ་འདི་ག་ར་འདི་བཅུད་ཀྱི་དབང་དུ་འབད་བ་ཅིན་འདི་ག་ར་ང་བཅས་ཀྱི་ཅི་ནི་ཡོད་མི་གི་བཅུད་མས་པ་ལགས། ཟཝ་ད་འདི་མངརམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ཡོད་ཞུ་ཚར་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ཟེར། སོ་ཨ་ནི་འདི་ང་བཅས་འགན་ཁུར་ར་གཟུགས་ཁ་ལུ་ཁེ་ཀོ་སྟོན་ནི་གི་བཞེས་སྒོ་མས་པ་ལགས། དེ་ལས་ད་བཅུད་ཁག་ཆེ་ཤོས་གཉིས་པ་འདི་ང་བཅས་ཀྱི་པྲོ་ཊིན་ཟེར་ལགས། དཔེ་འབད་བ་ཅིན་ཤ་ཉ་སྒོང་རྡོག་འདི་ཚུ་ནང་ཡོད་མི་གི་བཅུད་འདི་ཚུ་དཱལ་ཅ་ན་ལོ་སེམས་ཅུམ་འདི་ཚུ་ནང་ཡོད་མི་གི་བཅུད་འདི་ཚུ་ལགས། སོ་ཨ་ནི་བཟུམ་འདི་ཚུ་ང་བཅས་ཀྱི་པྲོ་ཊིན་ཟེར་ལགས། ཨ་ནི་གིས་ང་བཅས་འགན་ཁུར་ངོ་མ་འདི་ར་ང་བཅས་ཨིང་སྐད་ནང་འབད་རུང་བོ་ཌི་བིལ་ཌིང་ཕུཌ་ཟེར་ང་བཅས་ར་གི་གཟུགས་སྟོབས་སྒྲིང་སྒྲི་སྦེ་བཞག་ནི་གི་ཁྲག་བཏང་ནི་གི་རུ་ཏོ་སྒྲིང་སྒྲི་སྦེ་བཟོ་ནི་གི་ང་བཅས་གཟུགས་ཁ་ལུ་ནད་གཞི་འདི་ཚུ་གདོང་ལེན་འབད་ནི་གི་ག་ར་ནང་ལུ་ཏེ་བཅུད་ཁག་ཆེ་མི་འདི་ཨ་ནི་པྲོ་ཊིན་གྱི་བཅུད་འདི་མས་པ་ལགས། གཅིག་འདི། དེ་ལས་ང་བཅས་ཀྱི་བི་ཊ་མིན་དང་མི་ནི་རལ་ཟེར་སྨོ་ལགས། ཚོད་བསྲེ་དང་ཤིང་འབྲས་འདི་ཚུ་ནང་ཡོད་མི་གི་བཅུད་འདི་ཚུ་ཨ་ནི་བཟུམ་ཚུ་ག་ར་ཚངམ་སྦེ་སྤྱིར་བཏང་གི་ང་བཅས་མཁལ་རྡོག་རྐྱངམ་ཅིག་མེན་པར་གཟུགས་ཁམས་འཕྲོད་བསྟེན་ལུ་ཕནམ་སྦེ་བཞག་ནི་གི་དོན་ལུ་འདི་ང་བཅས་བཞེས་སྒོ་འདི་བེ་ལེནསི་ཌའེཊ་ཟེར་བཅུད་ག་ར་ཚངམ་སྦེ་ར་ཟ་དགོཔ་འདི་ད་ཨ་ནི་ར་ཁག་ཆེ་ཟེར་ལགས། ལགས། ད་མཁལ་རྡོག་ལུ་གནོད་མི་ཟེརཝ་ད་ལུ་མ་པ་ཏེ་མཁལ་རྡོག་ལུ་ནད་གཞི་འདི་ར་མ་ཐོབ་པ་ཅིན་འདི་ང་བཅས་ཀྱིས་དང་པ་ཅིག་གི་ཏེ་བཞེས་སྒོ་འདི་རེ་ཨ་ནི་ང་བཅས་ཀྱིས་ད་མ་རྡོག་རྡོག་རིལ་རིལ་སྦེ་ད་ཨ་ནི་གིས་མཁལ་རྡོག་ལུ་གནོད་འོང་ཟེར་འདི་གནམ་མེད་ས་མེད་ཅིག་འདི་མིན་ནུག་ལགས། མ་པ་ད་ཆང་དང་སྨྱོ་རྫས་ཏམ་ཁུ་གི་རིགས་རྣམས་འདི་ཚུ་གིས་འདི་ང་བཅས་ད་གཟུགས་མཁལ་རྡོག་རྐྱངམ་ཅིག་མེན་པར་ང་བཅས་ར་གི་དོན་ཧིང་གློ་མཆིནམ་ག་ར་ནང་ལུ་ཏེ་ནད་གཞི་སྐྱེ་བས་ཟེར་ཏེ་ཞིབ་འཚོལ་མ་བཏུབ་བཏུབ་སྦེ་འབད་དེ་ར་ཡོད་ལགས། ཨ་ནི་བཟུམ་འདི་ཏེ་ང་བཅས་ར་གི་སྤྱིར་བཏང་གི་བཞེས་སྒོ་ནང་ལས་འདི་བཞེས་སྒོ་ཨ་ནི་གིས་ང་བཅས་མཁལ་རྡོག་ལུ་མེདཔ་བཅའ་འོང་ཟེར་འདི་མིན་ནུག་ལགས། དེ་འབདཝ་ད་ད་ང་བཅས་གཟུགས་ཁ་ལུ་མཁལ་རྡོག་གི་ནད་གཞི་སྦེ་འགྱུར་སོང་། དེ་ལས་མཁལ་རྡོག་ནང་རྡོ་ཟེར་སྨོ་ལགས། ང་བཅས་ཀིཌ་ནི་སི་ཊོན་ཟེར་ཨ་ནི་བཟུམ་གྱི་ནད་གཞི་འདྲཝ་ཡོད། མཁལ་རྡོག་མེདཔ་འགྱོ་འགྱོ་གི་ནད་གཞི་འདྲཝ་ཡོད་འབད་བ་ཅིན་ཏེ་འདི་ནང་ལུ་འབདན་ཏེ་ཁ་སྲུང་འབད་དགོཔ་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ང་བཅས་ཀྱིས་ད་ཀྲོ་ནིཀ་ཀིཌ་ནི་ཌི་ཟིས་ཟེར་སྨོ་ལགས། ད་ཀྲོ་ནིཀ་ཟེར་མི་འདི་ཏེ་ཨིང་སྐད་ནང་ལུ་ང་བཅས་ཀྱིས་རྫོང་ཁ་ནང་ག་དེ་སྦེ་ཧ་གོ་ནི་སྨོ་ཟེར་བ་ཅིན་ཡུན་རིངམོ་སྦེ་ད་ཧེ་མ་ཅིག་ལས་ར་ཐོབ་སྦེ་ཡུན་རིངམོ་སྦེ་སྡོད་སྡོདཔ་གི་མས་པ་ལགས་གཟུགས་ཁ་ལུ། ཏེ་ཀྲོ་ནིཀ་ཀིཌ་ནི་ཌི་ཟིས་ཏེ་མ་པ་རྒྱུ་རྐྱེན་འདི་ལེ་ཤ་ར་འདུག་ལགས། དེ་འབདཝ་ད་ང་བཅས་ད་རེས་ནངས་པ་མངམ་ར་ག་ཅི་ནང་ལུ་མཇལ་འོང་མས་ཟེར་བ་ཅིན་ང་བཅས་ར་གི་ཏེ་འབྲུག་མཁལ་རྡོག་ནད་གཞི་ཡོད་མི་འདི་ཚུ་གི་ཏེ་ཁོང་གི་སྨན་ཁང་གི་ཐོ་བཀོད་རྐྱབ་རྐྱབ་འདི་ཚུ་བལྟ་འབད་བ་ཅིན་མང་ཆེ་ཤོས་ར་ང་བཅས་ཀྱི་ཌའི་བི་ཊིས་ཟེར་སྨོ་ལགས། གུ་རམ་གྱི་ནད་གཞི་ཟེར་སླབ་མས་ལགས། ཨ་ནི་ཌའི་བི་ཊིས་ཊའིཔ་2་ཟེར་ལགས། ཨ་ནི་དེ་ལས་ང་བཅས་ཀྱི་ཁྲག་ཤུགས་ཀྱི་ནད་གཞི་འདི་ཚུ་ལགས། ཨ་ནི་བཟུམ་ལས་བརྟེན་ཏེ་གིས་སྦེ་མཁལ་རྡོག་ནད་གཞི་ལུ་འགྱུར་འགྱོཝ་འདུག་པ་ཏེ་ལགས། ཨ་ནི་འདི་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་ཨ་ནི་ཀོམ་པི་ལི་ཀེ་ཤཱནསི་ལགས། ལོང་ཊརམ་ཀོམ་པི་ལི་ཀེ་ཤཱནསི་ཟེར་ང་བཅས་ཀྱི་ཌའི་བི་ཊིས་ཨིན་རུང་འདྲ་ཁྲག་ཤུགས་ཀྱི་ནད་གཞི་ཨིན་རུང་འདྲ་ཨ་ནི་འདི་ཚུ་ཏེ་དང་པ་ཅིག་གི་བརྟག་དཔྱད་དུས་ཚོད་ཁར་མ་རྐྱབ། དེ་ལས་གཉིས་པ་ཟེརཝ་ད་ལུ་བརྟག་དཔྱད་རྐྱབ་ཚར་རུང་ང་བཅས་འབྲུག་མངམ་གིས་ཏེ་ཅེཀ་རྐྱབ་པར་མ་འགྱོ་སྨོ་ལགས། འདི་ནད་གཞི་གཞན་མི་བཟུམ་སྦེ་ད་ང་བཅས་ཊི་བི་གི་ནད་གཞི་འདྲཝ་སྦེ་འབད་བ་ཅིན་གློ་བ་གྲོད་པ་རྐྱབ་ཟུག་རྐྱབ་སྦེ་ཏེ་རྟགས་མཚན་སྟོན་ནི་འདུག་པ་ལགས། ཏེ་ཌའི་བི་ཊིས་ལོ་ཁྲག་ཤུགས་ཟེར་མི་ཚུ་གནམ་མེད་ས་མེད་ཅིག་རྟགས་མཚན་གནམ་མེད་ས་མེད་ཅིག་མི་སྟོན་མས་པ་ལགས། སིམ་ཊམསི་གནམ་མེད་ས་མེད་སྟོན་ནི་མིན་འདུག། ཏེ་ལ་ལུ་གིས་མགུ་ཏོ་རེ་ན་མགུ་རེ་ཁོག་འབདཝ་མས། ཏེ་མགུ་ཡི་ཁོག་མགུ་ཏོ་ན་འབདཝ་ད་ང་བཅས་འདི་ཚུ་གིས་མངམ་ཨ་ནི་པེ་ར་སི་ཊ་མོལ་རེ་ཟ་ཨ་ནི་སྦེ་སྡོད་དཔ་མས། ཨ་ནི་འབད་ནི་འདི་གིས་ང་བཅས་ཀྱིས་ཏེ་བདའ་མ་བཟུང་། དང་པ་ཅིག་གིས་བདའ་བཟུང་རུང་དུས་ཚོད་ཁར་བརྟག་དཔྱད་མ་རྐྱབ་པར་སྡོདཔ་ད་ལུ་ཏེ་འགྲོ་གི་འགྲོ་གི་ད་འདི་གིས་སྦེ་སྦེ་ང་བཅས་མཁལ་རྡོག་མེདཔ་འགྱོཝ་མས་པ་ལགས། ཨ་ནི་ལུ་ང་བཅས་ཀྱིས་ཀྲོ་ནིཀ་ཀིཌ་ནི་ཌི་ཟིས་ཟེར་ལགས། མཁལ་རྡོག་གི་ནད་གཞི་ཟེར་ཧ་གོ་ནི་ལགས། མཁལ་རྡོག་གི་ནད་གཞི་སྦེ་ར་ཐོབ་ཚར་སྒང་ལས་འདི་ད་མངམ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ཌའི་བི་ཊིས་ལོ་ཁྲག་ཤུགས་ཀྱི་ནད་གཞི་འདི་ཚུ་འདི་ང་བཅས་ཀྱི་ད་སྤྱིར་བཏང་གི་ང་བཅས་ཀྱི་འབུ་ནད་མེད་པའི་ནད་གཞི་ཟེར་ལགས། འདི་ང་བཅས་ཀྱི་འཚོ་བ་གནས་སྟངས་ཀྱི་ནད་གཞི་ཟེར་སླབ་ཨིན་ལགས། Lifestyle related disease ཟེར། ཏེ་ཨ་ནི་འདི་ང་བཅས་ཀྱི་ད་འཚོ་བ་གནས་སྟངས་ཟེརཝ་ད་ལུ་ ཏེ་ཁྱོད་ང་བཅས་གྲུ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་ག་བཟུམ་འབད་དོ་ག་ལུས་སྦྱོང་ག་བཟུམ་རྩེ་དོ་ག་བཞེས་སྒོ་ག་བཟུམ་ཟ་དོ་ག་ཏེ་ད་རེས་ཨ་ནེ་སྦེ་ར་ཟ་ནངས་པ་ཨ་ནེ་སྦེ་ཟ་སྨོ་ལགས། བདུན་ཕྲག་གུ་བདུན་ཕྲག་དེ་ལས་ཟླཝ་གུ་ཟླཝ་ལོ་གུ་ལོ་བཀལ་སྦེ་ཏེ་འགྲོས་ཀྱིས་འགྲོས་ཀྱིས་ད་ནད་གཞི་ལུ་འགྱུར་འགྱུརཝ་འབད་ནི་དེ་གིས་ཨ་ནི་འདི་ང་བཅས་ཀྱིས་བསྒྱུར་བཅོས་རྐྱབ་དགོ། དེ་འབད་རུང་རང་གི་ཟ་སྤྱོད་ཅིག་སོགས་དེ་ལས་རང་གི་ལུས་སྦྱོང་གི་ཏེ་འབད་དོ་མེད་པ་ཅིན་ལུས་སྦྱོང་གི་རྩོལ་བ་ཨ་ནི་བཟུམ་འབད་བ་ཅིན་ཏེ་བསྒྱུར་བཅོས་རྐྱབ་ཚུགས་པས་ལགས། ཏེ་བཀག་ཐབས་འདི་ཨ་ནི་བཟུམ་གྱིས་ར་བཀག་ཚུགས་ཟེར་ལགས། དང་པ་ར་མ་པ་ཁྲག་ཤུགས་ཟེར་མི་འདི་ལགས་ང་བཅས་ཀྱི་ཁྲག་ཤུགས་ཀྱི་ནད་གཞི་ཟེརཝ་ད་ལུ་ཁྲག་ཤུགས་ཟེར་མི་ག་ཅི་ཨིན་ན་ཅིག་ཧ་གོ་དགོ་པས་ལགས། ང་བཅས་ཀྱི་ཏེ་ཁྲག་ཤུགས་ཀྱི་ནད་གཞི་འདི་ང་བཅས་ལ་ལུ་ཅིག་གིས་ཁྲག་མང་ཉུང་འདི་ལས་རྩིས་སྡོདཔ་མས་སྨོ་ལགས། དེ་མེན་པར་ཞིནམ་ད་ང་བཅས་ཀྱི་ཁྲག་འདི་ག་དེམ་ཅིག་མགྱོགས་པ་ང་བཅས་ཀྱི་དོན་ཧིང་གིས་ཕར་གཟུགས་ཀྱི་ཡན་ལག་ཚུ་ནང་ལས་ཕར་དང་ཚུར་པམ་རྐྱབ་ཨིན་ན་ཏེ་ཨ་ནི་ལུ་སྤྱིར་བཏང་གི་ཨ་ནི་བཟུམ་ཅིག་སྦེ་ཧ་གོ་ནི་ལགས། མ་པ་འདི་ནང་ལུ་བཞེས་སྒོ་གི་བཅུད་འདི་ཚུ་འབག་ཞིནམ་ད་སྨོ་ལགས་ཁྲག་ཕར་དང་ཚུར་ག་དེམ་ཅིག་མགྱོགས་པ་བཀྲམ་སྤེལ་འབད་ཡོད་ན་ཨ་ནི་ལུ་ཧ་གོ་ནི་ཨིན་པས་ལགས། ད་ཨ་ནཱ་ལུ་ང་བཅས་ཀྱི་ད་ཁྲག་ཤུགས་འདི་མ་པ་རོགས་ང་བཅས་སྨན་ཁང་ཁ་ཐུག་ལས་འབད་བ་ཅིན་མངམ་གིས་ཨ་ནི་ཨི་ཌི་ཡོ་པེ་ཐིག་ཟེར་སླབ་མས་པ་ལགས། གནམ་མེད་ས་མེད་ཅིག་རྒྱུ་མཚན་འདི་གིས་ཨིན་ཟེར་ཏན་ཏན་སྦེ་གནམ་མེད་ས་མེད་ཅིག་ཧ་མི་གོ་ཟེར། དེ་འབདཝ་ད་50%་དེ་ཅིག་ཁྲག་ཤུགས་ཡོད་མི་འདི་ཚུ་ག་ར་ང་བཅས་ཀྱི་salt sensitive hypertension ཟེར་ལགས་ཨིང་སྐད་ནང་འབད་བ་ཅིན། སོ་ཨ་ནི་འདི་ང་བཅས་ཀྱི་བཞེས་སྒོ་ནང་ལུ་བཅུད་ཚྭ་ལས་ཡོད་མི་གི་བཅུད་འདི་ལགས། ཚྭ་ཟེརཝ་ད་ལུ་ང་བཅས་ཀྱི་ད་འབྲུགཔ་འདི་ཚུ་གིས་ང་བཅས་ཀྱི་ཚྭ་ཨ་ནི་སྤྱིར་བཏང་གི་ཊེ་བཱལ་སོལཊ་ཟེར་ལགས་ཨིང་ལིཤ་ནང་འབད་བ་ཅིན་ཨ་ནི་རྐྱངམ་ཅིག་ལག་ལེན་འཐབ་མས་པ་ལགས། འདི་ནང་ལུ་40%འདི་སོ་ཌི་ཡམ་ཨིན་པས་ལགས། སོ་ཌི་ཡམ་ཀློ་རའིཌ་ཟེར། ཏེ་སོ་ཌི་ཡམ་ཟེར་མི་འདི་ཨིན་པས་ལགས་ང་བཅས་གཟུགས་ཁ་ལུ་ཁྲག་ཤུགས་ཀྱི་ནང་ལུ་ཏེ་ཡར་དང་མར་བཀལ་ནི་གཟུགས་ཁ་ལུ་ཆུ་བསགས་བཞག་ནི་ནང་ལུ་ཏེ་མངམ་ད་མ་བཏུབ་མི་ཟེར་སླབ་མེན་མས། དགོ་ནི་འདི་དགོ། དེ་འབདཝ་ད་ཚད་གཞི་ཅིག་ཡོད་པས་ལགས། ཏེ་ང་བཅས་གཟུགས་ཁ་ལུ་འབད་བ་ཅིན་སོ་ཌི་ཡམ་ཟེར་མི་འདི་ཉིནམ་གཅིག་ནང་ལུ་2000གིས་མི་འགོ་ལགས་མི་ལི་གརམ། ཏེ་ང་བཅས་ཀྱི་ཞིབ་འཚོལ་འདི་ཚུ་ནང་ལུ་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ཉིནམ་གཅིག་ནང་ལུ་ཡོདཔ་ཅིག་ཏེ་སོ་ཌི་ཡམ་གྱི་བཅུད་འདི་ཡོདཔ་ཅིག་ཚྭ་ནང་སྦེ་འབད་བ་ཅིན་གརམ་90་90་ད་བཞེསཔ་མས་ཟེར། སོ་ཌི་ཡམ་འབད་བ་ཅིན་ཡོདཔ་ཅིག་མི་ལི་གརམ་4000-5000་དེ་ཅིག་བཞེསཔ་མས་ཟེར། ཨ་ནི་འབདཝ་ད་ལུ་ཏེ་སྙིགས་སྟབས་ཀྱི་ཐེབས་བཞེསཔ་མས་པ་ལགས། ང་བཅས་ཨ་ནི་གི་ཏེ་རྒྱུ་མཚན་ཅིག་ཨ་ནི་ལས་བརྟེན་ཏེ་ང་བཅས་ཁྲག་ཤུགས་ཀྱི་ནད་གཞི་འདི་ཚུ་ཨ་ནི་གིས་བརྟེན་ཐོབ་མས་ཟེར་ལགས། ཚྭ་མར་ཕབ་ནི་གི་དོན་ལུ་ཏེ་ཐབས་ཤེས་གནས་སྐབས་གསརཔ་ལེ་ཤ་འདུག་པ་ཏེ་ལགས། ང་བཅས་ར་འབྲུགཔ་འདི་ཚུ་འབད་བ་ཅིན་ང་བཅས་ཀྱིས་བྱོ་ལ་ཚྭ་ཟེར་སླབ་སྦེ་ཚོདམ་ནང་ལུ་ཚྭ་རྐྱངམ་ཅིག་ལག་ལེན་འཐབ་མས་པ་ལགས། བྱོ་ལ་གི་དོན་ལུ། དཔེ་འབད་བ་ཅིན་ད་རྒྱལ་ཁབ་ཡར་རྒྱས་འགྱོ་ཚར་མི་རྒྱལ་ཁབ་ཚུ་ནང་ཕར་བལྟ་འབད་བ་ཅིན་རོགས་བཞེས་སྒོ་ཟ་ས་ལུ་ཊེ་བཱལ་ནང་ལུ་ཊེ་བཱལ་སོལཊ་ཟེར་ཚྭ་འདི་གནམ་མེད་ས་མེད་ཅིག་བཀལ་ནི་ར་མེད་ལགས། རོགས་སོསི་རྣམ་པ་མ་འདྲཝ་སོ་ཡ་སོསི་ལོ་ཨོཡསི་ཊར་སོསི་ལོ་སྨོ་ལགས་ཨ་ནི་བཟུམ་མའི་སོསི་རྣམ་པ་མ་འདྲཝ་ལེ་ཤ་བཀལ་ནི་ཡོད་ལགས། ད་ང་བཅས་ར་ནཱ་ལུ་ག་དེ་སྦེ་བསྒྱུར་བཅོས་རྐྱབ་ཚུགས་པས་ཟེར་བ་ཅིན་ཚྭ་ཉུང་སུ་སྦེ་ཟ་ཟེརཝ་ད་ལུ་ད་རེས་ཚྭ་འདི་ཉུང་སུ་སྦེ་ཟ་དགོ་པ་ཅིན་ང་བཅས་མི་གིས་བཞེས་སྒོ་འདི་བྱོ་ལ་མེདཔ་སྦེ་ཟ་དགོ་པས་ཧ་གོཝ་མས་པ་ལགས། དེ་སྦེ་མེན་པར་ཞིནམ་ལས་བཞེས་སྒོ་འདི་བྱོ་ལ་ཡོདཔ་སྦེ་ཚྭ་འདི་ཉུང་སུ་སྦེ་ག་དེ་སྦེ་ཟ་ནི་ཟེར་བ་ཅིན་ཚྭ་ཟེརཝ་ད་ལུ་ཚྭ་འདི་རྐྱངམ་ཅིག་མེན་པ་ལགས། ཚྭ་ནང་ཡོད་མི་གི་བཅུད་འདི་མེན་པ་ལགས། ངོ་མ་འདི་ར་སོ་ཌི་ཡམ་ཟེར་མི་འདི་ར་ད་ཅི་ང་གིས་མི་ལི་གརམ་2000གིས་ཟ་ཐབས་མི་ཆོག་ཟེར་སླབ་མི་འདི་མེན་པ་ལགས། བཅུད་ངོ་མ་འདི་ར་ང་བཅས་མཁལ་རྡོག་དང་ཁྲག་ཤུགས་ནང་ལུ། ཨ་ནི་འབདཝ་ད་ལུ་ད་ལོ་སོ་ཌི་ཡམ་སོལཊ་སབ་སི་ཊི་ཊིའུཊ་ཟེར་དཔེ་འབད་བ་ཅིན་པོ་ཊེ་ཤི་ཡམ་ཀློ་རའིཌ་སོལཊ་ཟེར་ཡོད་ལགས། ཚྭ་ནང་ལུ་ར་ཨ་ནི་པོ་ཊེ་ཤི་ཡམ་ཟེར་མི་ཨ་ཙི་རེ་ཡོད་མི་དཔེ་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱིས་ཨ་ནི་ལ་ལུ་ཕྱེད་ཀ་སྦེ་ལས་ར་བྲིས་སྦེ་འོང་ལགས། རོགས་བརྒྱ་ཆ་ལས་འབད་བ་ཅིན་17%ཨ་ནི་སོ་ཌི་ཡམ་ཟེར་མི་ཉུང་སུ་སྦེ་ཡོད་ཟེར། ལ་ལུ་ཅིག་ནང་ལུ་50%། ད་WHO སྨོ་ལགས། རོགས་འཛམ་གླིང་གསོ་བའི་སྤྱི་ཚོགས་ཀྱིས་རོགས་ག་དེ་སྦེ་གོ་བ་བརྡ་སྤྲོད་སྤེལ་ཏེ་ཡོདཔ་སྨོ་ཟེར་བ་ཅིན་ཏེ་མདང་ཞག་ཅིག་ལས་རོགས་ང་བཅས་ཚྭ་འདི་སོ་ཌི་ཡམ་ཀློ་རའིཌ་ང་བཅས་ཀྱི་ཊེ་བཱལ་སོལཊ་འདི་50%དེ་ཅིག་པ་སོ་སོ་ཨ་ནི་པོ་ཊེ་ཤི་ཡམ་སོལཊ་ཟེར་མི་འདི་གིས་སོ་ད་རུང་ང་བཅས་གཟུགས་ཁ་ལུ་ཕན་པ་ཡོདཔ་སྦེ་ལགས། དེ་འབདཝ་ད་མཁལ་རྡོག་ནད་གཞི་ཡོད་མི་ཨིན་པ་ཅིན་ད་རུང་པོ་ཊེ་ཤི་ཡམ་ཟེར་མི་འདི་ཏེ་འདི་ཁ་སང་འབད་རུང་འབད་ཉུང་སུ་སྦེ་བཞེས་དགོ། དེ་མེན་པར་སྤྱིར་བཏང་ང་བཅས་ཏེ་ད་ནད་གཞི་ག་ནི་མེད་འབད་མི་ཨིན་པ་ཅིན་འདི་ཚྭ་གི་ཚབ་མ་སྦེ་ཨ་ནི་བཟུམ་པོ་ཊེ་ཤི་ཡམ་ཡོད་མི་གི་ཚྭ་འདི་ཚུ་བཞེས་རུང་ཁྱད་མེད་ཟེར་ལགས། དེ་ལས་གཅིག་འདི་ང་བཅས་ཀྱི་བྱོ་ལ་གི་དོན་ལུ་སོསི་ལགས། ང་བཅས་མི་འདི་ཚུ་གིས་ཕར་སོསི་གི་རིགས་རྣམས་འདི་ཚུ་ཟ་བ་ཅིན་འདི་གིས་མ་པ་ལས་མི་བཏུབ་བཏུབ་བཟུམ་སྦེ་ཧ་གོཝ་མས་པ་ལགས། དེ་སྦེ་མི་བདེན་ལགས། སོསི་ལས་འདི་ང་བཅས་ཀྱིས་སོསི་ད་རུང་འདི་ནང་འདི་ནི་ལགས་ང་བཅས་ཀྱིས་ད་རེས་ནངས་པ་ཊེསི་ཊིང་པའུ་ཌར་ཟེར་སླབ་མས་སྨོ་ལགས། MSG ཟེར་ཨ་ནི་བཟུམ་འདི་ཚུ་རུང་མོ་ནོ་སོ་ཌི་ཡམ་གླུ་ཊ་མེཊ་ཟེར་འདི་ནང་ལུ་སོ་ཌི་ཡམ་གྱི་ཀམ་པོ་ནེནཊ་གཅིག་ཡང་མེད་ལགས། བརྒྱ་ཆ་ལས་འབད་བ་ཅིན་12%གིས་མེད་ལགས། ང་བཅས་ཀྱི་ཊེ་བཱལ་སོལཊ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཚྭ་འདི་ནང་ལུ་40%སོ་ཌི་ཡམ་ཨིན་ལགས། ཨ་ནི་འབདཝ་ད་ལུ་ཏེ་ཆུང་ཀུ་རེ་རང་དགའ་མི་ཨིན་པ་ཅིན་ཆུང་ཀུ་རེ་བླུགས་ཟ་ད་པ་ཁྱད་མེད། དེ་འབདཝ་ད་ཚྭ་འདི་ཕབ་དགོ་ཟེར་ལགས། ཚྭ་འདི་ཨ་རྟག་ཧ་ལུགས་སྦེ་མངམ་སྦེ་ར་བླུགས། དེའི་ཐོག་ཁ་ལས་ད་རུང་ཊེསི་ཊིང་པའུ་ཌར་བླུགས་སོསི་བླུགས་ད་པ་ཅིན་དེ་ལས་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚད་ལས་བརྒལ་སྦེ་ཡར་འགྱོ། ཚྭ་འདི་མ་པ་ལས་ར་མ་བླུགས་པར་བཞག་ཞིནམ་ད་བཞེས་སྒོ་བཟོ་འབདཝ་ད་ལུ་ཏེ་སོསི་སྨོ་ལགས། ད་རེས་ནངས་པ་སོསི་རྣམ་པ་མ་འདྲཝ་ལེ་ཤ་ར་འདུག་ལགས། རོགས་ཇ་པཱན་ལས་ཐོན་མི་ལ་ལུ་ཀོ་རི་ཡ་ལས་ཐོན་མི་འདི་ནང་ལུ་རོགས་བྲིས་ཏེ་ར་འོངམ་མས་ལགས། ཨ་ནི་ལོ་སོ་ཌི་ཡམ་ཟེར་མི་འདི་ཉུང་སུ་སྦེ་ཡོད་ཟེར། སོ་ཨ་ནི་བཟུམ་འདི་ཚུ་ཨ་ཙི་རེ་ལག་ལེན་འཐབ། དེ་ལས་ང་བཅས་ར་རང་བཞིན་ལས་ཐོན་མི་གི་ཏེ་བཞེས་སྒོ་གི་ཏེ་སི་ཟེར་སླབ་མས་སྨོ་ལགས། སྒོགཔ་སླབ་མེན་ད་ས་ག་ལྕགས་སྒོགཔ་གི་རིགས་འདི་ཚུ། དེ་ལས་ཨ་ནི་ལེ་མོན་སྨོ་ལགས། ལྕུགཔ་སྦེ་དགའ་བ་ཅིན་ལེ་མོན་འདི་ཚུ་ཨ་ཙི་རེ་བཙིར་བླུགས། ཨ་ནི་བཟུམ་སྦེ་ཏེ་བསྒྱུར་བཅོས་རྐྱབ་སྦེ་བཞེས་ཚུགས་པ་ཅིན་ཚྭ་འདི་མར་ཕབ་ཚུགས། དེ་འབདཝ་ད་བྱོ་ལ་འདི་བདེ་སྟེ་ར་སྡོད་འོང་ཟེར་ལགས། ཏེ་དེ་ལས་ད་ཌའི་བི་ཊིསི་གི་ཐད་ཁར་ལུ་ང་བཅས་ཀྱི་ཏེ་ད་ཟ་སྤྱོད་འདི་ར་ཨ་ནི་སྦེ་འདུག་ལགས། ང་བཅས་བཞེས་སྒོ་ཟ་ཐངས་འདི་རང་གི་ད་ལྟ་འདི་འབད་རུང་སྨོ་ལགས། ང་བཅས་འབྲུགཔ་འདི་ཚུ་གིས་མངམ་ག་ཅི་མངམ་བཞེསཔ་སྨོ་ཟེར་བ་ཅིན་ང་བཅས་ཀྱི་ཏེ་ད་ ལྟོ་སྦེ་ཟ་མི་གི་རིགས་འདི་ཚུ་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཅི་ནི་ཡོད་མི་གི་བཞེས་སྒོ་ཟཝ་ད་འདི་ངམ་སྦེ་མི་འོང་། དེ་འབདཝ་ད་ཁ་ལུ་མ་ཟ་ཕོཝ་ནང་ཡོདཔ་ཅིན་ཅི་ནི་ལུ་འགྱུར་མི་གི་བཞེས་སྒོ་ཀར་བོ་ཧའི་ཌེཊ་ཟེར་སྨོ་ལགས། ཨ་ནི་བཟུམ་འདི་ཚུ་མངམ་སྦེ་བཞེསཔ་མས་པ་ལགས། དཔེ་འབད་བ་ཅིན་ལྟོ་ང་བཅས་ཐ་ལི་ནང་ལུ་སྨོ་མང་ཤོས་ཅིག་ང་བཅས་ལྟོ་འདི་མངམ་བཞེསཔ་མས། ཚོདམ་འདི་ཨ་ནཱ་ཨེ་མ་ཐ་ཚི་ཕོརཔ་གཅིག་གིས་ལྟོ་ཐ་ལི་གཉིས་རེ་ཟཝ་མས་སྨོ་ལགས། ཨ་ནི་བཟུམ་འབདཝ་ད་ལུ་ལྟོ་གི་རིགས་རྣམས་འདི་ཚུ་འབྲུ་སྣ་གི་རིགས་རྣམས་འདི་ཚུ་ག་ར་ཁ་ལུ་མ་ཟ་ཕོཝ་ནང་ཡོད་ཞུ་ཚརཝ་ཅིན་ཅི་ནི་ལུ་འགྱུར་ཡི་ལགས། ཏེ་ཅི་ནི་ལུ་འགྱུར་ཞིནམ་ད་ཨ་ནི་ཅི་ནི་འདི་ང་བཅས་ཀྱིས་ཁ་ལུ་མ་ཟ་མི་ནང་ལས་དཔེ་འབད་བ་ཅིན་སྨོ་ལགས། ནཱ་ང་བཅས་ཀྱིས་ད་ལྟོ་ལྟོ་ཐ་ལི་གང་ཟ་བ་ཅིན་དེ་ནང་ལས་ཁ་ལུ་མ་ཟ་སྦེ་ཕོཝ་ནང་ཡོདཔ་ཅིན་ང་བཅས་གུ་ལུ་ཀོསི་ཟེར་ཅི་ནི་ལུ་འགྱུརཝ་མས་པ་ལགས། ཨ་ནི་འདི་བརྒྱ་ཆ་ལས་70་དེ་ཅིག་ང་བཅས་ཀྱི་ནཱ་མ་སལ་ཟེར་སྨོ་ལགས། ང་བཅས་ཀྱི་མ་སལ་ནང་ལས་ཕར་བཞག་ཞིནམ་ད་ཏེ་ཁེ་ཀོ་སྦེ་འགྱུར་བཏང་དགོ་པས་ལགས། ཕར་ལུ་ཨེ་ནར་ཇི་ཀེ་ལོ་རི་ཟེར་སྨོ་ལགས། ཁེ་ཀོ་ནང་འགྱུར་བཏང་དགོ་པས། ཏེ་བརྒྱ་ཆ་ལས་20་དེ་ཅིག་འདི་ང་བཅས་ནཱ་མཆིན་པ་ནང་ལུ་གི་ལའི་ཀོ་ཇེན་ཟེར་ག་རི་གི་མར་ཁུ་ཨ་ནི་རི་ཛརབ་ནང་བཞག་དོ་བཟུམ་སྦེ་བཞགཔ་མས་པ་ལགས། ད་དང་པ་ར་ནཱ་བརྒྱ་ཆ་ལས་70་འདི་ལག་ལེན་འཐབ། ཏེ་འདི་ལག་ལེན་འཐབ་ཚརཝ་ཅིན་ཏེ་ནཱ་གི་རི་ཛརབ་ནང་ཡོད་མི་གི་མཆིན་པ་ནང་ཡོད་མི་གི་བརྒྱ་ཆ་ལས་10་དེ་ཅིག་འདི་ཏེ་ལག་ལེན་འཐབ་ཟེར། ད་ང་བཅས་ཀྱིས་ད་རེས་ནངས་པ་ད་སྡོད་སའི་ཁྲོམ་ཁར་འབད་གནམ་མེད་ས་མེད་ཅིག་ལུས་སྦྱོང་འདི་ཚུ་རྩེ་ནི་མེད། འུ་སྡུག་པའི་གི་ལཱ་འབད་ནི་མེད། འབདཝ་ད་ལུ་ཁ་ལུ་མ་ཟ་མི་འདི་མང་ཆེ་ཤོས་ཅིག་ཅི་ནི་ཡོད་མི་གི་བཞེས་སྒོ་སྦེ། ཏེ་བརྒྱ་ཆ་ལས་70་འདི་ར་ཕར་ཁེ་ཀོ་ནང་འགྱུར་བཏང་མ་ཚུགསཔ་ད་ར་ང་བཅས་ཀྱིས་བརྒྱ་ཆ་ལས་20་མཆིནམ་ནང་ཡོད་མི་འདི་ཕར་ཁེ་ཀོ་ནང་འགྱུར་བཏང་མི་ཚུགས་པས་ལགས། ཨ་ནི་འབདཝ་ད་ར་ང་བཅས་ཀྱིས་ཏེ་དེ་ལས་ཚད་ལས་བརྒལ་སྦེ་སྨོ་ལགས། ཉམས་ཚད་ལས་བརྒལ་སྦེ་བལྟ། དེ་ལས་ང་བཅས་ཀྱི་རྩ་ནང་ལུ་ཅི་ནི་གི་བཅུད་འདི་ཚད་ལས་བརྒལ་སྦེ་འགྱུར། ཏེ་དེ་སྦེ་ཚད་ལས་བརྒལ་སྦེ་ཡོད་མི་འདི་ང་བཅས་མཁལ་རྡོ་གིས་ལཱ་འབད་ཞིནམ་ད་འབད་སྦེ་གཟུགས་ཁ་ལས་ཕྱི་ཁར་བཏོན་དགོ་པས་ལགས། ཨ་ནི་འབདཝ་ད་ར་ང་བཅས་མཁལ་རྡོ་ལུ་འགན་ཁུར་མངམ་ཕོགཔ་མས་པ་ལགས། མཁལ་རྡོ་ལུ་འགན་ཁུར་མངམ་ཕོག་ནི་འདི་གིས་ར་ཏེ་དེ་ལས་ཏེ་ཐོ་ཕོག་མི་འདི་ར་ཨ་ནི་མས་ལགས། མཁལ་རྡོ་འདི་ཏེ་ད་ལྟོ་དུས་འཕྲལ་ལས་ར་ང་བཅས་ད་ལྟོ་གཞོནམ་སྦེ་སྡོདཔ་ད་ཐེངས་པོ་གཅིག་ནང་འདི་ང་བཅས་ལྟོ་ཟ་ཐངས་འདི་ཚུ་འགྱུར་བཅོས་རྐྱབ་མ་ཚུགསཔ་ད་ལུ་མཁལ་རྡོ་ནད་གཞི་ལུ་མི་འགྱུར་དོ། དེ་འབདཝ་ད་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ད་བདུན་ཕྲག་གུ་ཟླཝ་ཟླཝ་གུ་ལོ་བརྩིས་འབདཝ་ད་ལུ་ཏེ་ལོ་ཡར་ཚ་འགྱུར་འགྱུར་གཟུགས་གནམ་མེད་ས་མེད་སྤར་ནི་མེདཔ་འགྱུར། ཁ་སྲུང་འབད་ནི་མེདཔ་འབད་སྒང་ལས་དེ་ལས་གཟུགས་ཁ་ལུ་ཅི་ནི་གི་བཅུད་ཚད་ལས་བརྒལ་སྦེ་འགྱུར། ཚྭ་གི་བཅུད་ཚད་ལས་བརྒལ་སྦེ་འགྱུར། ཏེ་ཨ་ནི་གིས་འབད་སྦེ་མཁལ་རྡོ་ལུ་ཏེ་ཐོ་ཕོག་མི་གི་རྒྱུ་མཚན་འདི་ཨ་ནི་ཨིན་པས་ཟེར་ལགས། ད་ཅི་ང་ཞུ་དོ་བཟུམ་སྦེ་ད་ང་བཅས་ཀྱི་སྨོ་ལགས། ད་ཌའི་བི་ཊིསི་ཡོད་མི་མི་འདི་གིས་ཏེ་ཁ་གསོ་ཡང་གནམ་མེད་ས་མེད་མ་འབད། དེ་ལས་ཁོ་གིས་ཅེཀ་ཏེ་དུས་ཚོད་ཁར་མ་རྐྱབ་པར་སྦེ་ད་ཁོ་ཏེ་མཁལ་རྡོ་གི་ནད་གཞི་ལུ་འགྱུར་སོ་ནུག་ལགས། ད་མཁལ་རྡོ་གི་ནད་གཞི་ལུ་འགྱུར་ཏེ་ང་བཅས་མངམ་གྱི་མཁལ་རྡོ་ནད་གཞི་ཨ་ནི་སི་ཊེཇ་སྦེ་འབད་ནི་ཡོད་པ་ལགས། སི་ཊེཇ་དང་པ་གཉིས་པ་ནང་ལས་ཕར་ད་ར་མི་བཟུང་མས་ལགས་མངམ་གྱིས། ཏེ་ང་བཅས་ནང་ལས་ཕར་ཏེ་མངམ་ད་བཟུམ་ད་ར་ཡོད་ཅི་ཡ་སི་ཊེཇ་3་ཟེར་ཨ་ནཱ་ཕར་ལྷོདཔ་འོང་མས་ལགས། ཏེ་འདི་ནང་ལུ་ར་ཨ་ནི་ང་བཅས་ཀྱིས་ཁྲག་ཅེཀ་རྐྱབ་ཞིནམ་ད་བལྟ་ནི་ཡོད་ལགས། ཀྲི་ཊི་ནིན་ལོ་བླཌ་ཡུ་རི་ཡ་ནའི་ཊོ་ཇེན་ལོ་ཟེར་ཨ་ནི་བཟུམ་བལྟ། ཏེ་ཨ་ནི་ཚུ་ཡར་བལྟ་འགྱོཝ་ད་ར་ཏེ་མཁལ་རྡོ་ལུ་ཨ་ཙི་ཐོ་ཕོག་ནུག་ཟེར་ཧ་གོ་སྨོ་ལགས། ད་ཨ་ནི་མཁལ་རྡོ་གི་ནད་གཞི་ལུ་ནད་གཞི་སྦེ་ར་འགྱུར་ཚུགས་པའི་སྒང་ལས་དེ་ལས་ང་བཅས་ཨིན་ཅི་མིན་ཅི་ནཱ་བུ་ད་སྨོ་ལགས། ད་མཁལ་རྡོ་ནད་གཞི་ཡོད་མི་འདྲཝ་ཨིན་འབད་བ་ཅིན་ཨིན་ཅི་མིན་ཅི་ང་བཅས་ཌའི་ཊི་ཤན་ཟེར་སྨོ་ལགས། ཟས་བཅུད་ཁྱད་ཆོས་ཟེར་སླབ་མི་སྨན་ཁང་ནང་ལུ་ང་བཅས་ད་ནཱ་ཐིམ་ཕུག་ལུ་འབད་བ་ཅིན་ཏེ་གཟའ་མིག་དམར་དང་གཟའ་པ་སངས་འདི་ང་བཅས་ཀྱི་ཨ་ནི་རི་ནཱལ་ཀི་ལི་ནིག་ཟེར་མཁལ་རྡོ་ཡོད་མི་ནད་གཞི་འདི་ཚུ་ཕྱེ་ནི་སྦེ་ཨ་ནི་སྦེ་བཟོ་སྟེ་ཡོད་པས་ལགས། ད་ཨ་ནི་ཚུ་ཚར་གཅིག་ཕྱེ་དགོཔ་འདི་ཁག་ཆེ་ཟེར་ལགས། ག་ཅི་སྦེ་ཟེར་བ་ཅིན་ཁ་ལུ་མ་བཞེས་མི་གི་བཞེས་སྒོ་གི་བཅུད་འདི་གིས་གནམ་མེད་ས་མེད་མཁལ་རྡོ་གི་ཨ་ནི་ལཱ་འབད་ནི་ནང་ལུ་ཏེ་ཐོ་ཕོག་པས་ཟེར་ལགས། མ་པ་སྤྱིར་བཏང་གི་ང་བཅས་མཁལ་རྡོ་ནད་གཞི་ནང་ལུ་ཨ་ནི་3P་ཟེར་སླབ་ཨིན་ལགས། PPP་ཟེར་དཔེ་འབད་བ་ཅིན་པྲོ་ཊིན་པོ་ཊེ་ཤི་ཡམ་ཕོསི་ཕོ་རཱས་ཟེར་ལགས། ད་སྤྱིར་བཏང་གི་གོ་བ་འདི་ག་དེ་སྦེ་ཧ་གོ་སྟེ་འདུག་ཟེར་བ་ཅིན་ང་བཅས་མི་མངམ་མཁལ་རྡོ་ཡོད་མི་འདི་ཚུ་ལུ་དྲི་བ་དྲིས་ལན་རེ་རྐྱབ་འགྱོཝ་ད་ལུ་མངམ་གིས་མཁལ་རྡོ་ནད་གཞི་ཡོད་ཟེར་བ་ཅིན་ད་འབདན་ཤ་གནམ་མེད་ས་མེད་མ་ཟ། ཉ་གནམ་མེད་ས་མེད་མ་ཟ། སྒོང་རྡོག་འདི་ཚུ་མ་ཟ་ཟེར། ཏེ་མ་ཟ་ཟེརཝ་ད་ལུ་ང་བཅས་ཀྱི་ཚད་གཞི་ཅིག་ཡོད་ལགས། པྲོ་ཊིན་ཨིན་པ་ལགས། ཨ་ནི་འདི་ཚུ་འདི་པྲོ་ཊིན་ཟེར་མི་འདི་དུས་འཕྲལ་ལས་མ་ཟ་བར་སྡོད་ནི་མེན་པ་ལགས། འདི་ཚད་གཞི་ཅིག་ཡོད་པས་ལགས། དཔེ་འབད་བ་ཅིན་མཁལ་རྡོ་ནད་གཞི་སི་ཊེཇ་ང་བཅས་ཀྱིས་3་ཟེར་སླབ་མས་སྨོ་ལགས། སི་ཊེཇ་3་ལས་སི་ཊེཇ་ལྔ་པ། སི་ཊེཇ་ལྔ་པ་ལས་ཏེ་འདི་ག་ལས་མཁལ་རྡོ་མེདཔ་ར་ཡར་སོ་ནུག་ཟེར་སླབ་སྦེ་ཌའི་ལི་སིས་རྐྱབ་པས་ལགས། ཏེ་ཌའི་ལི་སིས་མ་རྐྱབ་པར་སྡོད་རིང་ག་ལུ་མཁལ་རྡོ་གི་ནད་གཞི་སྦེ་སྡོད་རིང་ག་འདི་ང་བཅས་ཀྱིས་ལོ་པྲོ་ཊིན་ཟེར་ལགས། ལོ་པྲོ་ཊིན་ཟེར་བ་ཅིན་ད་རུང་ཨ་ནི་ང་བཅས་ཀྱི་གའིཌ་ལའིན་ཟེར་སླབ་མས་ལགས། ཨ་ནི་བཟུམ་སྦེ་ལམ་ལུགས་བཟོ་མི་ལེ་ཤ་ཡོད་པ་ལགས། མཁལ་རྡོ་གི་རོགས་ཁྱད་ཆོས་ཀྱི་ཨ་ནི་བཟུམ་ད་WHO་བཟུམ་སྦེ་ཨ་ནི་བཟུམ་སྦེ་སྤྱི་ཚོགས་ལེ་ཤ་ཡོད་ལགས། ཨ་ནི་བཟུམ་གྱི་ཏེ་ད་ཁོང་གི་གོ་བ་དང་འཁྲིལ་ཞིབ་འཚོལ་དང་འཁྲིལ་བ་ཅིན་ང་བཅས་ཀྱིས་0.6་ཟེར་ལགས། གྲམ་0.6་འབད་མི་ཅིག་བཞེས་དགོ་པས་ལགས། རང་གི་གཟུགས་ཀྱི་ལྗིད་ཚད་དང་འཁྲིལ་ཏེ། དཔེ་འབད་བ་ཅིན་མཁལ་རྡོ་ནད་གཞི་ཡོད་མི་མི་འདི་ལོ་ཀེ་ཇི་60་འབད་བ་ཅིན་ཁོ་གིས་60་སྨོ་ལགས། 60 into 0.6 gram protein བཞེས་དགོ་པས་ལགས། ཨ་ནི་འདི་ང་བཅས་ཀྱིས་ཡོདཔ་ཅིག་གྲམ་ནང་འབད་བ་ཅིན་གྲམ་36་དེ་ཅིག་ཐོན་ལགས། མ་པ་ལས་མ་ཟ་ཟེར་མེན་པས་པ། ཨ་ནི་ཏེ་0.6་འདི་ཨིན་ཅི་མིན་ཅི་བཞེས་དགོ་པས་ལགས། ང་བཅས་ར་གི་ད་ཨ་ནི་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་གི་སྨོ་ལགས། Normal body functioning ཟེར་སླབ་མས། ནོར་མལ་ང་བཅས་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཏེ་པྲོ་ཊིན་འདི་དགོ་ར་དགོ་པས། ཏེ་ལགས་ཨ་ནི་འབདཝ་ད་ལུ་གྲམ་36་དེ་ཅིག་འདི་མཁལ་རྡོ་ནད་གཞི་ཡོད་མི་འདི་གིས་བཞེས་དགོ་པས་པ་ལགས། ད་གྲམ་36་འདི་བཞེས་སྒོ་ནང་ལུ་ག་དེ་སྦེ་ཕབ་ནི་ཟེར་བ་ཅིན་ད་བཞེས་སྒོ་ནང་ལུ་པྲོ་ཊིན་གྱི་བཅུད་མངམ་ཡོད་མི་དཔེ་འབད་བ་ཅིན་སྒོང་རྡོག་མས་སྨོ་ལགས། སྒོང་རྡོག་དཀརཔོ་དང་སེརཔོ་ཧྲིལ་བུམ་སྦེ་ཟ་བ་ཅིན་སྒོང་རྡོག་པིསི་གཅིག་གིས་ང་བཅས་གྲམ་7་དེ་ཅིག་གིས་མི་ཐོབ་པས་ལགས་པྲོ་ཊིན། ད་ཤ་ཉ་འདི་ཚུ་འབད་བ་ཅིན་ང་བཅས་ཀྱིས་ཨ་ནི་སྦེ་མཛོ་སྒོང་སྒོངམ་བཟུམ་ཟེར་སླབ་རུང་འདྲ་ལགཔ་གི་ཨ་ནི་གི་ཚད་གཞི་ཨ་ནེམ་ཅིག་ནང་ལུ་གྲམ་7་གིས་མི་ཐོབ་པས་ལགས། དེ་ལས་ང་བཅས་ཀྱིས་དཱལ་ཅ་ན་སྨོ་ལགས། རོ་ཤ་མ་ཟ་མི་ཉ་མ་ཟ་མི་སྒོང་རྡོག་མ་ཟ་མི་ཨོམ་མ་འཐུང་མི་དྭཝ་དྭ་ཕྱུགས་ཀྱི་རིགས་རྣམས་ང་བཅས་སེམས་ཅན་ནང་ལས་ཐོན་མི་གི་བཞེས་སྒོ་མ་བཞེས་མི་ཡོད་པ་ཅིན་ཏེ་དཱལ་ཅ་ན་སེམས་ཅུམ་ཟེར་མི་འདི་ཚུ་ཨིན་ཅི་མིན་ཅི་བཞེས་སྒོ་ལུ་ནིའུ་ཊེ་ལ་ལོ་ཏོ་ཕུ་ལོ་ཟེར་མི་འདི་ཚུ་ཨ་ནི་འདི་ཚུ་འབད་བ་ཅིན་ཏེ་ང་བཅས་ཀྱིས་ཨ་ནི་ཌ་ཀ་གི་ཕོརཔ་ཆུང་ཀུ་ཅིག་ཡོདཔ་སྨོ་ལགས། ཨ་ནི་བཟུམ་འདི་གིས་ལྟེམ་ལྟེ་གང་བཞེས་པ་ཅིན་གྲམ་6་དེ་ཅིག་ཡང་མི་ཐོབ་ལགས། ཏེ་ཨ་ནི་འབདཝ་ད་ལུ་དཔེར་ན་ད་མི་འདི་གིས་མ་པ་ལས་རོ་ཤ་ཡང་མི་ཟ་ཉ་ཡང་མི་ཟ་སྒོང་རྡོག་ཡང་མི་ཟ་སྨོ་ལགས། ཨ་ནི་བཟུམ་ཨིན་པ་ཅིན་ཁོ་དཱལ་དང་ཅ་ན་རྐྱངམ་ཅིག་ཟ་མི་ཨིན་པ་ཅིན་ཁོ་གིས་ཉིནམ་གཅིག་ནང་ལུ་དཱལ་དང་ཅ་ན་གི་ཚད་གཞི་ཡོདཔ་ཅིག་ཕོརཔ་6་དེ་ཅིག་གི་རྩིས་ཟ་དགོ་པས་ལགས། ཏེ་སྒོང་རྡོག་རྐྱངམ་ཅིག་ཟ་མི་ཨིན་པ་ཅིན་སྒོང་རྡོག་ལྔ་དེ་ཅིག་གི་རྩིས་ཟ་དགོ་པས་ལགས། ཁོ་གིས་གྲམ་36་ཐོབ་ནིའི་དོན་ལུ། ཨ་ནི་འབདཝ་ད་ལུ་ང་བཅས་ནཱ་ལུ་ད་སྟབས་མ་བདེཝ་ངོ་མ་འདི་པྲོ་ཊིན་ཚད་ལས་བརྒལ་སྦེ་ཟ་མི་འདི་མེན་པར་ཞིནམ་ད་པྲོ་ཊིན་གྱི་བཅུད་མ་ལང་མི་འདི་ལགས། རོགས་ཞིབ་འཚོལ་མ་བཏུབ་བཏུབ་སྦེ་འབད་དེ་ཡོད་ལགས། ང་བཅས་ཀྱིས་inadequate protein intake ཟེར་གནམ་མེད་ས་མེད་པྲོ་ཊིན་གྱི་བཅུད་ལངམ་སྦེ་མ་ཟ་མི་གིས་གཅིག། ཚྭ་གི་བཅུད་གནམ་མེད་ས་མེད་ཚད་ལས་བརྒལ་སྦེ་ཟ་མི་འདི་གིས་གཉིས། པོ་ཊེ་ཤི་ཡམ་ཟེར་མི་འདི་གི་བཅུད་གནམ་མེད་ས་མེད་མ་ལངམ་སྦེ་ཟ་མི་འདི་གིས་གསུམ། ཨ་ནི་བཟུམ་གྱིས་སྦེ་ང་བཅས་ཀྱི་ཏེ་ཁྲག་ཤུགས་ཀྱི་སྦེ་ནད་གཞི་སྦེ་སྡོད་མི་འདི་ཏེ་ད་ཚེ་གཅིག་སྐྱོ་དྲགས་ལུ་འགྱུར་ཞིནམ་ད་མཁལ་རྡོག་ནད་གཞི་ལུ་འགྱུར་མི་གི་རྒྱུ་མཚན་ཅིག་ཨ་ནི་ཨིན་ཟེར་ཏེ་ཞིབ་འཚོལ་ལས་ཨ་ནི་བཟུམ་འབད་དེ་འདུག་ལགས། ཨ་ནི་འབདཝ་ད་ལུ་ཏེ་མཁལ་རྡོག་གི་ནད་གཞི་སྦེ་སྡོད་སྡོདཔ་ཨིན་པ་ཅིན་ར་པྲོ་ཊིན་འདི་དེའི་འཕྲོ་ལས་ར་པྲོ་ཊིན་ཡོད་མི་གི་བཞེས་སྒོ་འདི་ཚུ་ཁ་སྐོང་འབད་ནི་མེན་པར་ཞིནམ་ད་ཏེ་ཚད་གཞི་ཅིག་ཚད་དང་བསྟུན་པའི་བཞེས་སྒོ་འདི་ཁག་ཆེ་ཟེར་ལགས། ཏེ་དེ་ལས་ད་དེ་ལས་སྨོ་ལགས། ད་དེ་བ་ཨ་ཙི་ཅིག་སྐྱོ་དྲགས་ལུ་འགྱུར་སྦེ་མཁལ་རྡོག་ནད་གཞི་འདི་ད་མ་པ་ལས་དྲག་མ་བཏུབ་པར་ད་ཌའི་ལི་སིས་རྐྱབ་ནི་གུ་ལྷོད་སོང་ལགས། ཌའི་ལི་སིས་རྐྱབ་ནི་ལྷོད་པའི་སྒང་ལས་འདི་ཏེ་ང་བཅས་ཀྱིས་ཧའི་པྲོ་ཊིན་ཟེར་སླབ་ཨིན་ལགས། དེ་སྒང་ལས་འདི་ཧེང་སྐལ་ཅིག་ང་བཅས་ཧེ་མ་ག་དེམ་ཅིག་ཟ་ཡི་དེ་བ་ལོག་ལྟབ་ཀྱིས་ཏེ་མངམ་སྦེ་ཟ་དགོ་པས་ལགས། དཔེ་འབད་བ་ཅིན་ད་ཧེ་མ་མཁལ་རྡོག་གི་ནད་གཞི་སྦེ་སྡོདཔ་ད་ལུ་གྲམ་36་དེ་ཟ་ཟཝ་འབད་བ་ཅིན་ཌའི་ལི་སིས་རྐྱབ་པའི་སྒང་ལས་འདི་ང་བཅས་ཡོདཔ་ཅིག་གྲམ་ཡར་60་70་དེ་ཅིག་ཟ་དགོ་ལགས། པྲོ་ཊིན་གྱི་བཅུད་འདི། ག་ཅི་སྦེ་ཟེར་བ་ཅིན་མཁལ་རྡོག་ནང་ལུ་ང་བཅས་ཀྱི་ཁྲག་བཟོ་ནི་གི་ཏེ་ད་ནི་ཧོར་མོན་ཟེར་མི་འདི་ག་ར་མཁལ་རྡོག་ནང་ཡོད་པས་ལགས། ཨ་ནི་འབདཝ་ད་ལུ་མཁལ་རྡོག་འདི་ར་མེདཔ་འགྱོ་སྒང་ལས་གཟུགས་ཁ་ལུ་ཁྲག་བཟོ་མ་ཚུགས་པས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་མཁལ་རྡོག་ནད་གཞི་ཡོད་མི་དང་ཌའི་ལི་སིས་རྐྱབ་མི་འདི་ཚུ་བལྟ་བ་ཅིན་ཨ་ཙི་ཅིག་ཤ་འདི་གནགཔོ་ཚ་སུ་ཅིག་སྦེ་གཟུགས་ཁ་ལུ་ཁྲག་འདི་མ་པ་ལས་མ་དག་པར་སྡོད་འོང་པ་ལགས་ཁོང་། ཏེ་ཨ་ནི་བཟུམ་འབདཝ་ད་ར་ཨིན་ཅི་མིན་ཅི་མཁལ་མ་བཙུགས་དགོ་པས་ལགས། མཁལ་མ་མ་བཙུགས་པ་ཅིན་ཁོང་ར་གི་གཟུགས་ཁར་ཡོད་མི་གི་ཏེ་མ་སལ་འདི་ཚུ་ལག་ལེན་འཐབ་ཞིནམ་ད་སྦེ་ཏེ་ཨ་ནི་ཡུསི་འབད་འགྱོཝ་ཨིན་ལགས། ཨ་ནི་འབདཝ་ད་ར་ཁོང་ཨ་ནི་གནམ་མེད་ས་མེད་སྐྱོ་དྲགས་ལས་སྐྱོ་དྲགས་མཱལ་ནིའུ་ཊི་ཤཱན་ཟེར་སྨོ་ལགས། དེ་ལས་ཞན་ཁོག་ཞན་ཁོག་འགྱུར་མི་གི་རྒྱུ་མཚན་འདི་ར་ཨ་ནི་ཨིན་པས་ལགས། ཨ་ནི་འབད་ནི་འདི་གིས་ཨིན་ཅི་མིན་ཅི་མཁལ་མ་ར་བཙུགས་དགོཔ་འདི་ཁག་ཆེ་ཟེར། ཨ་ནི་འབད་ནི་འདི་གིས་ཚད་གཞི་འདི་ད་ལྟོ་ང་ཞུ་དོ་བཟུམ་སྦེ་ཏེ་རང་མཁལ་རྡོག་གི་ནད་གཞི་སྦེ་ཨིན་པ་ཅིན་ཏེ་0.6་རང་གི་ཀེ་ཇི་དང་འཁྲིལ་སྦེ་0.6་གྲམ་བཞེས་དགོ་པས། ཏེ་མཁལ་རྡོག་ནད་གཞི་ལས་སྦེ་ཏེ་ཌའི་ལི་སིས་རྐྱབ་ནི་གུ་ལྷོད་ཚུགས་པ་ཅིན་ཧའི་པྲོ་ཊིན་ག་དེ་དྲག་དྲག་མང་མང་དེ་ནང་ཏེ་ནི་ལས་ནངས་པ་ཌའི་ལི་སིས་རྐྱབ་ནི་ཨིན་ཟེར་བ་ཅིན་འདི་ད་རེས་འདི་ཏེ་པྲོ་ཊིན་གནམ་མེད་ས་མེད་མངམ་སྦེ་བཞེས་དགོཔ་འདི་ཁག་ཆེ་ཟེར། པོ་ཊེ་ཤི་ཡམ་ཟེར་མི་འདི་འབད་བ་ཅིན་ང་བཅས་ཀྱི་ད་ཚོད་བསྲེ་གི་རིགས་འདི་ཚུ་དེ་ལས་ཤིང་འབྲས་ཀྱི་རིགས་འདི་ཚུ་ནང་ལུ་དེ་ལས་ལ་ལུ་ཨོམ་གྱི་ལས་ཀྱི་ཐོན་མི་གི་སྨོ་ལགས། ནོར་ལས་ཐོན་མི་གི་ཨོམ་དང་ཚིལ་འདི་ཚུ་ནང་འདུག་ལགས། དེ་འབདཝ་ད་ཨ་ནི་འདི་ང་བཅས་ཀྱི་ཚད་གཞི་ཅིག་ཡོད་ལགས། དེ་ད་རུང་དཔེར་ན་ང་བཅས་མཁལ་རྡོག་ནད་གཞི་མ་འགྱོ་བར་རང་གཟུགས་ཁམས་སྒྲིང་སྒྲིང་སྦེ་ཡོད་མི་ཨིན་པ་ཅིན་ང་བཅས་ཉིནམ་གཅིག་ནང་ལུ་ཡོདཔ་ཅིག་ཕོ་རྒྱས་ཨིན་པ་ཅིན་མི་ལི་གྲམ་3600་དེ་ཅིག་ཏེ་ཨམ་སྲུ་ཨིན་པ་ཅིན་མི་ལི་གྲམ་2600་དེ་ཅིག་གི་རྩིས་ཏེ་བཅུད་ཐོབ་དགོཔ་སྦེ་ཡོད་པས་ལགས། དེ་འབདཝ་ད་ཨ་ནི་འདི་མ་པ་ལས་ང་བཅས་ཀྱིས་ལངམ་སྦེ་མི་བཞེས་པས་ཟེར་ཞིབ་འཚོལ་འདི་རུང་ག་ཏེ་ལས་འབད་ཨ་ནི་སྦེ་འབད་འབད་ར་འདུག་ལགས། ང་བཅས་ར་ནཱ་འདི་དང་འདྲ་ལགས། ག་ཅི་སྦེ་ཟེར་བ་ཅིན་ཏེ་ཨ་ནི་པོ་ཊེ་ཤི་ཡམ་ཐོབ་ནི་གི་རྒྱུ་ངོ་མ་འདི་ར་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ཨ་ཙི་ཆེ་ཚོགས་ཀོ་ཚོགས་སྦེ་ཟ་དགོ་པས་ལགས། འདི་ང་བཅས་ཀྱི་ཏེ་གསོ་བའི་གི་རུང་ཞིབ་འཚོལ་འདི་ཚུ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མངམ་སྦེ་མི་ཟ་ཡ་ཟེར་ཏེ་ཨ་ནི་སྦེ་ར་ཐོན་ཏེ་ཡོད་ལགས། ལྟ་བུ་ན་བུ་ར་ཏེ་རང་གིས་བལྟ་སྟེ་འབད་རུང་རང་གི་ཐ་ལི་ནང་ལུ་བཞེས་སྒོ་ཟ་མི་ནང་ལུ་བལྟ་སྟེ་འབད་རུང་ང་བཅས་ཀྱིས་ཚོད་བསྲེ་འདི་ཚུ་ཟ་བ་ཅིན་གནམ་མེད་ས་མེད་ཚོགས་སྦེ་ཟ། ཨ་ནི་སྦེ་ཆེ་ཚོགས་ཀོ་ཚོགས་སྦེ་ཟ་ནི་གི་ལང་ཤོར་ཅིག་གནམ་མེད་ས་མེད་ཅིག་མིན་ནུག་པ་ལགས། ཏེ་ཨ་ནི་འབདཝ་ད་ལུ་པོ་ཊེ་ཤི་ཡམ་ཟེར་མི་གི་བཅུད་འདི་ལངམ་སྦེ་ང་བཅས་ཀྱིས་ཟ་ར་མི་ཟ་ཡ་ལགས། སོ་ཨ་ནི་འབདཝ་ད་ལུ་པོ་ཊེ་ཤི་ཡམ་ཟེར་མི་འདི་མཁལ་རྡོག་ནད་གཞི་ཐོབ་ཚར་སྒང་ལས་འདི་ཏེ་ཨ་ཙི་ཁ་སྐོང་འབད་དགོཔ་ཅིག་ཡོད་ལགས། འདི་ནང་ལུ་ག་ཅི་སྦེ་ཟེར་བ་ཅིན་ང་བཅས་མཁལ་རྡོག་གིས་ཨ་ནི་པོ་ཊེ་ཤི་ཡམ་འདི་གཟུགས་ཁ་ལས་བཏོན་བཀོ་ཚུགས་པར་གནམ་མེད་ས་མེད་ལཱ་ཁག་རྐྱབ་མས་པ་ལགས། ཨ་ནི་འབདཝ་ད་ལུ་ད་པོ་ཊེ་ཤི་ཡམ་ཡོད་མི་གི་བཞེས་སྒོ་དཔེར་ན་ཀེ་བ་འདི་ཚུ་དེ་ལས་ཚོད་བསྲེ་གི་རིགས་བྲོ་ཀོ་ལི་ཨིན་རུང་འདྲ་ཀོ་པི་ཨིན་རུང་འདྲ་ཨ་ནི་བཟུམ་གྱི་རིགས་འདི་ཚུ་བཞེས། ཊོ་མེ་ཊོ་ལོ་སྨོ་ལ་མེན་ད་གི་རིགས་འདི་ཚུ་བཞེས་འབད་བ་ཅིན་ཨ་ནི་ཚུ་ཚར་གཅིག་ང་བཅས་ཀྱིས་བླེན་ཆིང་ཟེར་དཔེ་འབད་བ་ཅིན་ཆུ་ཚོད་ནང་ཚར་གཅིག་ཆུ་ཚོད་སྦོ་ལོང་ལོང་ནང་ཚར་གཅིག་ཤུགས་བཏང་ཞིནམ་ད་དེ་ལས་ཏེ་ཕི་རིཇ་ནང་ཨེམ་བཞག་སྦེ་དེ་ལས་ཨ་ནི་བཟུམ་སྦེ་བཞེས་པ་ཅིན་པོ་ཊེ་ཤི་ཡམ་འདི་ཧ་ལམ་ཅིག་ཨ་ནཱ་ལས་ར་བཏོན་བཀོ་ཚུགས་ཟེར་ལགས། དེ་ལས་ཅིག་ད་རུང་ང་བཅས་གནམ་མེད་ས་མེད་མི་འདི་ཚུ་གིས་ཚྭ་མ་འདྲཝ་མ་འདྲཝ་ལེ་ཤ་བཞེས་ནི་འདུག་པ་ལགས། ཨ་ནཱ་ལུ་པོ་ཊེ་ཤི་ཡམ་ཡོད་མི་གི་ཚྭ་ཅིག་ཡོད་པས་ལགས། ཨ་ནི་འདི་ཏེ་ནཱ་བུ་གིས་བཞེས་ཏེ་ཨིན་པ་ཅིན་ཨ་ནི་ཏེ་ཁ་སྐོང་འབད་དགོ། ཨ་ནི་བཞེས་ནི་མི་འོང་། ང་བཅས་སྤྱིར་བཏང་གི་ཚྭ་འདི་མར་ཕབ་སྦེ་བཞེས་ནི་མ་གཏོགས་པོ་ཊེ་ཤི་ཡམ་ཡོད་མི་གི་ཚྭ་འདི་ཏེ་བཞེས་ནི་མི་འོང་ཟེར་ལགས། དེ་ལས་ཕོསི་ཕོ་རཱས་ཟེར་ལགས། པི་སོ་སོ་འདི་ང་བཅས་ཕོསི་ཕོ་རཱས་ཟེར་མི་འདི་ང་བཅས་ཀྱི་མང་ཆེ་ཤོས་ག་ཅི་ནང་ཡོདཔ་སྨོ་ཟེར་བ་ཅིན་ཏེ་གཅིག་འདི་ང་བཅས་ཀྱི་ནོར་ལས་ཐོན་མི་གི་ཨོམ་དང་དེ་ལས་དར་ཚིལ་དེ་ལས་ཨ་ནི་བཟུམ་ནང་ཡོད་པས་ལགས། དེ་འབདཝ་ད་ ད་རུང་ད་ང་བཅས་ཀྱིས་དེ་འཕྲོ་ལས་ར་ཨོམ་མ་འཐུང་དརཝ་དར་ཆུ་གི་རིགས་མ་འཐུང་དར་ཚིལ་འདི་ཚུ་མ་ཟ་ཟེར་དེ་སྦེ་གོ་བ་བརྡ་སྤྲོད་སླབ་ནི་མེད་ལགས། འདི་ག་ཅི་སྦེ་ཟེར་བ་ཅིན་ང་བཅས་འབྲུགཔ་འདི་ཚུ་གིས་པྲོ་ཊིན་གྱི་བཅུད་མངམ་ར་ང་བཅས་ཏེ་དར་ཚིལ་དང་ཨོམ་དང་སྒོང་རྡོག་འདི་ཚུ་ནང་ལས་ག་ཅི་ལོ་ད་དརཝ་དར་ཆུ་འདི་ཚུ་ནང་ལས་ཐོབ་ནི་འདི་གིས་ཏེ་འདི་གུ་ལུ་ང་བཅས་ཀྱིས་ད་མ་ཟ་ཟེར་སླབ་ད་པ་ཅིན་ཏེ་མ་པ་ལས་ར་པྲོ་ཊིན་གྱི་བཅུད་འདི་མི་ཐོབ་པས་ལགས། ཨ་ནི་འབད་ནི་འདི་གིས་ཏེ་དེ་བ་མངམ་སྦེ་ཕོསི་ཕོ་རས་ཟེར་མི་འདི་ག་ཅི་ནང་ཡོདཔ་སྨོ་ཟེར་བ་ཅིན་ང་བཅས་ཀྱི་པེ་ཀེཊ་གི་བཞེས་སྒོ་འདི་ཚུ་ལགས། པེ་ཀེཊ་རྐྱབ་འོང་མི་གི་བཞེས་སྒོ་འདི་ཚུ་དེ་ལས་ཨ་ནི་ཊིན་ནང་འོང་མི་གི་བཞེས་སྒོ་འདི་ཚུ་དེ་ལས་དམ་སྦྱིས་ནང་སྦེ་འོང་མི་གི་བཞེས་སྒོ་འདི་ཚུ་དེ་ལས་ཕི་རིཇ་ནང་བཙུགས་སྦེ་ཕོ་རོ་ཛེན་ཕུཌ་ཟེར་སླབ་མས་པ་ལགས། ཨ་ནི་བཟུམ་འདི་ཚུ་ཏེ་མ་པ་ལས་མ་བཞེས་པར་སྡོད་ཚུགས་པ་ཅིན་ཏེ་འཕྲལ་འཕྲལ་ར་ཨོམ་རེ་བཞེས་དར་ཚིལ་རེ་བཞེས་དེ་ལས་དརཝ་དར་ཆུ་རེ་བཞེས་པར་ཁྱད་མེད་ཟེར་ལགས། ཆུ་ཟེརཝ་ད་ལུ་ཨ་ནི་ཆུ་འདི་རྐྱངམ་ཅིག་མེན། མ་གཞི་ད་ཕུ་ལུའིཌ་ཊོ་ཊལ་ཕུ་ལུའིཌ་ག་ར་ཨེ་ཀའུནཊ་འབད་དགོ་པས་ལགས། ཨ་ནཱ་ལུ་ང་བཅས་ཀྱིས་ཇ་སྦེ་འཐུང་རུང་འདྲ་ཐུགཔ་སྦེ་འཐུང་རུང་འདྲ་སུབ་སྦེ་འཐུང་རུང་འདྲ། དཔེར་ན་ང་བཅས་གནམ་མེད་ས་མེད་ཨའིསི་ཀྲིམ་དགའ་མི་ཅིག་གིས་འབད་སྦེ་ཨའིསི་ཀྲིམ་སྦེ་ཟ་སྟེ་འབད་རུང་ཡང་ཨ་ནི་འདི་ཚུ་ག་ར་ཆུ་གི་ནང་སྦེ་ཚད་གཞི་རྐྱབ་དགོ་པས་ལགས། དཔེ་འབད་བ་ཅིན་མཁལ་རྡོག་ནད་གཞི་ཡོད་མི་མས་སྨོ་ལགས། མཁལ་རྡོག་ནད་གཞི་ཡོད་མི་གིས་ཨིན་པ་ཅིན་ཏེ་ཉིནམ་གཅིག་ནང་ལུ་མ་པ་ཏེ་རོགས་མཁལ་རྡོག་ནད་གཞི་སྦེ་སྡོད་སྨོ་ལགས། ཌའི་ལི་སིས་གུ་མ་ལྷོད་པའི་མཁལ་རྡོག་གི་ནད་གཞི་སྦེ་སྡོད་ནུག། ཁོ་ཆབ་གསང་འདི་ཚུ་འདི་དུས་ཚོད་ཁར་འགྱོ་ཚུགས་པས། ཨ་ནི་བཟུམ་ཨིན་པ་ཅིན་ཏེ་ 1000 ལགས། མི་ལི་ལི་ཊར་1000 ལས་ལི་ཊར་ནང་འབད་བ་ཅིན་ལི་ཊར་གཅིག་དང་ཕྱེད་ཀ་ཚུན་ཚོད་ལགས། 1000 to 1500 ml ཟེར་ལགས། ཨ་ནེམ་ཅིག་གི་རྩིས་བཞེས་པ་འདི་ཁྱད་མིན་འདུག་ཟེར་ཨིན་ལགས། ཏེ་ག་དེམ་ཅིག་སྦེ་ད་ཁོ་ཌའི་ལི་སིས་རྐྱབ་པར་ལྷོད་དོ་མཁལ་རྡོག་གི་ནད་གཞི་ལས་གནམ་མེད་ས་མེད་སྐྱོ་དྲགས་སྦེ་འགྱོ་སྦེ་ཌའི་ལི་སིས་ནང་རྐྱབ་པར་ལྷོད་དོ། ཨ་ནི་བཟུམ་ཨིན་པ་ཅིན་ཆབ་གསང་ག་དེམ་ཅིག་འགྱོཝ་མས་ག། ཨ་ནི་འདི་རོགས་མར་ནརསི་ཌའི་ལི་སིས་རྐྱབ་ས་གི་ནརསི་འདི་ཚུ་གིས་རོགས་ཏེ་གྷན་ཊ་21ནང་ལུ་ཆབ་གསང་ག་དེམ་ཅིག་འགྱོ་དེས་ག་ཨ་ནི་ཅིག་ཐོ་བཀོད་རྐྱབ་ཞིནམ་ད་ཏེ་ཨ་ནི་ལས་ཏེ་མི་ལི་ལི་ཊར་500 500 ml ཐེབས་སྦེ་ཏེ་འཐུང་ད་ཆོག་ཟེར་ལགས། ཏེ་ད་སྤྱིར་བཏང་ང་བཅས་ར་གི་གཟུགས་ཁམས་སྒྲིང་སྒྲིང་སྦེ་ཡོད་མི་གི་དོན་ལུ་འབད་བ་ཅིན་ཏེ་ཡོདཔ་ཅིག་གི་ལཱསི་བརྒྱད་དེ་ཅིག་ཟེར་སླབ་མས། ལི་ཊར་གསུམ་གསུམ་དེ་རེ་གི་རྩིས་ཏེ་འཐུང་ད་རུང་ཏེ་ལེགས་ཤོམ་ཨིན་ཟེར་ལགས། ཏེ་དེ་གིས་སྦེ་ང་བཅས་ཀྱི་མཁལ་རྡོག་ནང་ལུ་ཡོད་མི་གི་རྡོ་སྨོ་ཀིཌ་ནི་སི་ཊོན་ཟེར་ཨ་ནི་བཟུམ་གྱི་ནད་གཞི་འདི་ཚུ་ཡང་བཀག་ཐབས་འབད་ཚུགས་པས། སྤྱིར་བཏང་གི་ང་བཅས་ཀྱི་ཏེ་མཁལ་རྡོག་གི་ཨ་ནི་ཧེལཐ་ལགས། ང་བཅས་མཁལ་རྡོག་སྒྲིང་སྒྲིང་སྦེ་བཞག་ནི་ནང་ལུ་གནམ་མེད་ས་མེད་ཆ་རོགས་འབད་ནི་མས་ཟེར། ཇ་ལུ་སྨོ་ལགས་ང་བཅས་ཀྱི་ཀོ་ཕི་ཇ་ནང་ཡོད་མི་གི་ཊེ་ནིན་ཟེར་སླབ་མས་བཅུད། དེ་ལས་ཀོ་ཕི་ནང་ཡོད་མི་གི་ང་བཅས་ཀེ་ཕིན་ཟེར་སྨོ་ལགས། ཨ་ནི་བཟུམ་འདི་ཚུ་གི་འདི་ཞིབ་འཚོལ་འདི་ག་ར་ཨ་ནི་སྦེ་མིགསི་འབད་དོ་ལགས། ལ་སི་ཀོ་ཟེར་སྦེ་ལ་ལུ་རོགས་ཞིབ་འཚོལ་འབད་མི་ལ་ལུ་ཅིག་གིས་ཏེ་འདི་ཚུ་རོགས་ལྟ་བུ་ན་བུ་ཉིནམ་རེ་ཕྱེད་ར་ཡོདཔ་ཅིག་ཕོརཔ་གཉིས་དེ་ཅིག་རྩིས་འཐུང་ཚུགས་པ་ཅིན་འདི་གིས་ང་བཅས་ར་གི་མཆིནམ་གི་དོན་ལུ་ལེགས་ཤོམ་ཨིན་ཟེར་སྨོ་ལགས། ང་བཅས་ར་གི་ཏེ་གཟུགས་ཀྱི་དོན་ལུ་ལེགས་ཤོམ་ཨིན་ཟེར་ཨ་ནི་སྦེ་ཞིབ་འཚོལ་ལ་ལུ་ཅིག་ནང་ཨ་ནི་སྦེ་བཀོད་དེ་འདུག་ལགས། ཏེ་ཞིབ་འཚོལ་ལ་ལུ་ཅིག་ནང་འབད་བ་ཅིན་ཏེ་འདི་གིས་སྦེ་ང་བཅས་གཟུགས་ཁ་ལུ་ཏེ་གནོདཔ་ཨིན་ཟེར་ལགས། ད་འདི་ག་དེ་སྦེ་ཧ་གོ་དགོ་པས། ག་དེ་སྦེ་ཏེ་གོ་བ་ལེན་དགོཔ་སྨོ་ཟེར་བ་ཅིན་ད་ད་རུང་ད་ང་བཅས་ཀྱིས་སྨོ་ལགས། ད་རང་མ་པ་ལས་གཟུགས་ཁ་ལུ་ཁྲག་བཏང་མ་བཏུབ་མི་ཅིག་སྦེ་ཁ་ལུ་མ་གནམ་མེད་ས་མེད་ཅིག་བཞེས་སྒོ་བཅུད་ཡོད་མི་ཟ་ནི་མེད་མི་ཅིག་ཨིན་པ་ཅིན་ཏེ་ཇ་དང་ཀོ་ཕི་འདི་ཚུ་མངམ་འཐུང་པ་ཅིན་འདི་གིས་བཞེས་སྒོ་གི་བཅུད་འདི་ནང་དེ་ཉིད་ལས་ཁྲག་བཏང་ནི་གི་བཅུད་ཨ་ཡན་ཟེར་མི་འདི་ལེགས་ཤོམ་སྦེ་གཟུགས་ཁ་ལུ་ཆ་ལེན་མི་སྟེར་ཟེར། ཨ་ནི་འདི་མ་པ་ལས་ར་ཏེ་ཞིབ་འཚོལ་འབད་འབད་འདི་ག་ར་གིས་མཁྱེན་དགོཔ་ཅིག་ཨིན་ལགས། ཨ་ནི་འབདཝ་ད་ལུ་ཏེ་འདི་ནང་ལུ་རང་མཁལ་རྡོག་ནད་གཞི་ཡོད་མི་འདྲཝ་སྦེ་ཡང་ཅིན་རང་གི་བཟའ་སྤྱོད་འདི་གནམ་མེད་ས་མེད་ཅིག་ལེགས་ཤོམ་མིན་ནུག་མནོ་བ་ཅིན་ཏེ་ཇ་དང་ཀོ་ཕི་འདི་ཚུ་གིས་ཏེ་འདི་གནོདཔ་ཨིན་ཟེར་ལགས། ཏེ་ག་དེམ་ཅིག་སྦེ་རང་བཞེས་སྒོ་གི་བཅུད་ཅན་ལེགས་ཤོམ་སྦེ་ཟ་མི་སྦེ་གཟུགས་ཁམས་སྒྲིང་སྒྲིང་ཡོད་མི་སྦེ་འབད་བ་ཅིན་ཏེ་ཀོ་ཕི་ཉིནམ་གཅིག་ནང་ལུ་ཀོ་ཕི་ཀབ་གཉིས་དེ་ཅིག་འཐུང་ད་པ་འདི་འདི་གིས་གནམ་མེད་ས་མེད་ཅིག་གནོད་པ་མིན་ནུག་ཟེར་ལགས། ད་མ་བཏུབ་མི་འདི་ར་ང་བཅས་ཀྱི་འབྲུགཔ་འདི་ཚུ་གིས་ཇ་འཐུང་ཐངས་འདི་ཏེ་ཨ་ཙི་ཅིག་ཇ་ཟེརཝ་ད་ལུ་ང་བཅས་ཀྱིས་ཨིན་ཅི་མིན་ཅི་ཇ་འདི་རྐྱངམ་ཅིག་མེན། མ་གཞི་ད་ཀོ་ཕི་ཟེརཝ་ད་ང་བཅས་ཀོ་ཕི་འདི་མེན། མ་གཞི་ད་འདི་ནང་ལུ་ཏེ་ཨོམ། ད་དེ་ཨོམ་མངམ་གིས་མི་འཐུང་མས་ལགས། དེ་མངམ་གིས་ཨོབ་ཕྱེ་ལག་ལེན་འཐབ་མས། དེ་ལས་འདི་ནང་ལུ་ད་རུང་ཅི་ནི་བླུགཔ་མས་སྨོ་ལགས། དེ་ལས་ཨོབ་ཕྱེ་འདི་ཚུ་འབད་རུང་ང་བཅས་ད་ར་དཔེ་ཆ་ཤེས་མི་ཨིན་པ་ཅིན་ཨ་ནི་ལེ་བཱ་ལིང་ལྷབ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ང་བཅས་མི་འདི་ཚུ་གིས་ད་ཨོམ་འདི་ནང་ལུ་ཏེ་གནམ་མེད་ས་མེད་ཅིག་བཅུད་ཤུགས་ཡོད་ལོ། འདི་གིས་ང་བཅས་གཟུགས་ཁ་ལུ་ཐོ་ཕོགཔ་ཨིན་ལོ། ད་ཨོབ་ཕྱེ་འདི་འཐུང་དགོ་པས་ཟེར། ཨོབ་ཕྱེ་འདི་གི་ཨ་ནཱ་ཚར་གཅིག་ལེ་བཱ་ལིང་འདི་ལྷབ་བལྟ་བ་ཅིན་འདི་ནང་ལུ་བརྒྱ་ཆ་ལས་60་དེ་ཅིག་རྐྱངམ་ཅིག་ཨོམ་གྱི་བཅུད་ཨ་ཙི་རེ་འདུག་ལགས། གཞན་མི་འདི་ག་ར་ང་བཅས་ཀྱི་གུ་ལུ་ཀོསི་ཟེར་ཅི་ནི་གི་བཅུད་ལགས། ཌེགསི་ཊོསི་ཟེར་མིང་མ་འདྲཝ་མ་འདྲཝ་སྦེ་བྲིས་འདུག་པ་ལགས། དེ་ལས་ཏེ་ད་སུ་ཇ་ཨིན་འབད་དེ་འབད་རུང་འདྲ་སྨོ་ལགས། ང་བཅས་ཀྱི་ཏེ་ད་མར་འདི་གིས་ང་བཅས་གཟུགས་ཁར་གནོདཔ་མས་ཟེར། དེ་ལས་མེག་ཊི་ལོ་ཟེར་ཨ་ནི་བཟུམ་འདི་ཚུ་བཞེས་མི་འདུག། འདི་ཚུ་ཡང་ལེགས་ཤོམ་སྦེ་ར་ཕར་རོགས་ཀྱི་ཨ་ནི་རྫས་སྦྱོར་ག་ཅི་ར་ཡོདཔ་ཨིན་ན་ལེགས་ཤོམ་སྦེ་བལྟ་བ་ཅིན་ཏེ་ཧའི་ཌྲོ་ཇི་ནེ་ཊེཌ་ཝེ་ཇི་ཊེ་བཱལ་ཨོའིལ་ཟེར་ལགས། ཨ་ནི་བཟུམ་འདི་ཚུ་འདི་ཏེ་ག་ནི་ཡང་མེན། ང་བཅས་ཀྱི་ཨ་ནི་ཌལ་ཌ་ཟེར་བ་སྨོ་ལགས། ཨ་ནི་གི་བཅུད་འདི་ཨིན་པ་ལགས། ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་གཟུགས་ཁ་ལུ་ནད་གཞི་སྐྱེ་མི་ངོ་མ་འདི་ར་ཨ་ནི་འདི་ཚུ་ཨིན་ལགས། ཏེ་རང་བཞིན་གྱི་བཞེས་སྒོ་དཔེ་འབད་བ་ཅིན་ཤ་ཉ་སྒོང་རྡོག་ལོ་ཨོམ་ལོ་མར་དར་ཚིལ་ལོ་ཟེར་མི་འདི་ཚུ་གིས་གནམ་མེད་ས་མེད་ནད་གཞི་སྦོམ་སྦེ་སྐྱེ་དགོ་གི་འདི་ཏེ་ཞིབ་འཚོལ་གནམ་མེད་ས་མེད་ཅིག་མེད་ཟེར་ལགས། ཇུསི་འདི་ཚུ་འབད་རུང་ལགས། ད་ཇ་དང་ཅོག་ར་འཐདཔ་སྦེ་ཇུསི་འདི་ཚུ་ཡང་མ་པ་ཏེ་བཅུད་ལེགས་ཤོམ་སྦེ་ལྷབ་བལྟ་བ་ཅིན་འདི་ནང་ལུ་ག་ར་ཅི་ནི་གི་བཅུད་མས་ལགས་མ་པ། ད་ཤིང་འབྲས་སྦེ་ཟ་ནི་ཨིན་པ་ཅིན་ཤིང་འབྲས་ཧྲིལ་བུམ་སྦེ་ར་ཟ་ད་པ་ཅིན་འདི་ནང་ལས་ང་བཅས་གཟུགས་ཁར་དགོ་མི་གི་ཕའི་བར་ཟེར་སྨོ་ལགས། ཌའི་ཊ་རི་ཕའི་བར་ཟེར་ ཏེ་ཨ་ནི་ཚུ་མངམ་ཐོབ་ལགས། ཨ་ནི་ཚུ་ཏེ་ང་བཅས་ཁོག་ཁར་ཡོད་མི་གི་མིག་ཏོ་མ་མཐོང་མི་གི་འབུཔ་ང་བཅས་གཊ་མའི་ཀོརབ་ཟེར་སླབ་མས་པ་ལགས། ཨ་ནི་ཚུ་གི་དོན་ལུ་པྲོ་བའི་ཡོ་ཊིཀ་ཟེར་དེ་ལས་པྲི་བའི་ཡོ་ཊིཀ་ཟེར་ནཱ་ཕོཝ་ནང་ཡོད་མི་གི་མིག་ཏོ་མ་མཐོང་མི་གི་འབུཔ་འདི་ཚུ་གི་དོན་ལུ་ཁོང་གི་དོན་ལུ་བཞེས་སྒོ་མས་པ་ལགས། པྲི་བའི་ཡོ་ཊིཀ་ཟེར། སོ་ཨ་ནི་བཟུམ་འདི་ཚུ་འདི་ཏེ་ལེགས་ཤོམ་ཨིན་ཟེར་ལགས། ཕའི་བར་འདི་མངམ་བཟའ་ཚུགས་པ་ཅིན། ཏེ་མེན་པར་ཇུསི་སྦེ་འཐུང་པ་ཅིན་འདི་ཏེ་འདི་ནང་ལུ་ཅི་ནི་གི་བཅུད་ཕྲུག་ཊོསི་ཟེར་འདི་ནང་ཡོད་མི་གི་ཅི་ནི་གི་བཅུད་གནམ་མེད་ས་མེད་མངམ་སྦེ་ཐོན་ནི་མས་པ་ལགས་ང་བཅས་ཀྱིས། སོ་ཨ་ནི་བཟུམ་འབདཝ་ད་ལུ་འདི་མཇུག་མཐའ་མཇུག་ལུ་འདི་བཅུད་ངོ་མ་འདི་ཅི་ནི་ལུ་ར་འགྱོཝ་མས་ལགས། ཏེ་གེསི་ཡོད་མི་གི་ཇུསི་འདི་ཚུ་འབད་རུང་ཨ་ནི་སྦེ་ལགས། འདི་ནང་ལུ་བཅུད་ག་ནི་ཡང་མེད། འདི་ནང་ལུ་ག་ར་ཅི་ནི་གི་བཅུད། དེ་ལས་ང་བཅས་འདི་ནང་དོན་ཨིན་ལགས། མཁལ་རྡོག་ནད་གཞི་ཡོད་མི་ཨིན་པ་ཅིན་འདི་ཨ་ནི་བཟུམ་འདི་ཚུ་པེ་ཀེཊ་གི་བཞེས་སྒོ་ཇུསི་ཨིན་རུང་འདྲ་ག་ཅི་ཨིན་རུང་འདྲ་པེ་ཀེཊ་ནང་འོང་མི་གི་བཞེས་སྒོ་འདི་ཚུ་ནང་ལུ་ཡུན་རིངམོ་སྦེ་བཞག་ནི་གི་དོན་ལུ་པི་རི་ཛར་ཝེ་ཊིབ་ཟེར་སྨན་རྫས་ཅིག་བླུག་ནི་ཡོད་པ་ལགས། ཨ་ནི་སྨན་རྫས་འདི་མ་པ་ལས་མ་བཏུབ་པས་ལགས་མཁལ་རྡོག་ནང་ལུ། ཨ་ནི་འབདཝ་ད་ལུ་ཨ་ནི་པེ་ཀེཊ་ནང་འོང་མི་གི་བཞེས་སྒོ་འདི་ཚུ་འདི་ག་དེ་དྲག་དྲག་མ་བཞེས་པར་སྡོད་དགོཔ་འདི་ཁག་ཆེ་ཟེར་ལགས། ཆང་ལོ་ཏམ་ཁུ་སྨྱོ་རྫས་རྡོག་མ་གི་རིགས་འདི་ཚུ་འདི་སྨོ་ལགས་ང་བཅས་སྤྱིར་བཏང་གི་ད་ང་བཅས་གཟུགས་ཁར་མ་དགོ་མི་གི་བཅུད་ཨིན་པས་པ་ལགས། འདི་ནང་ལུ་ནི་ཀོ་ཊིན་ལོ་དེ་ལས་ཏེ་ཆང་ནང་ལུ་འབད་རུང་ང་བཅས་ཀྱི་ཆང་འདི་བརྒྱ་ཆ་ལས་ད་ཡོདཔ་ཅིག་99དེ་ཅིག་ག་ར་ཅི་ནི་ཨིན་ལགས། མ་པ་དཔེར་ན་སྦེ་ཞུ་བ་ཅིན་ཏེ་འདི་ཨེམ་ཊི་ཀེ་ལོ་རི་ཟེར་སྨོ་ལགས། ཅི་ནི་གི་བཅུད་ར་ཨིན། ཏམ་ཁུ་ནང་འབད་རུང་ང་བཅས་གཟུགས་ཁར་མ་དགོ་མི་གི་བཅུད་ལེ་ཤ་འདུག། ད་ང་བཅས་གཟུགས་ཁར་མ་དགོ་མི་བཅུད་འདི་ཚུ་འདི་ག་ར་མཁལ་རྡོག་གིས་སྦེ་ཏེ་ཕྱི་ཁར་བཏོན་དགོ་པས་ལགས་ཆབ་གསང་ནང། ཨ་ནི་འབདཝ་ད་ལུ་ཏེ་འདི་ལོང་མངམ་མང་སུ་སྦེ་ལོངས་སྤྱོད་དེ་ད་པ་ཅིན་ཏེ་འདི་མ་པ་ལས་ར་མཁལ་རྡོག་ལུ་ཏེ་མ་པ་ལས་ར་མཁལ་རྡོག་འདི་ཐོ་ཕོག་ཚར་ནུག་ཟེར་གི་ནད་གཞི་ཅིག་མཁལ་རྡོག་གི་ནད་གཞི་འདུག་ཟེར་གི་གཟུགས་ཁར་དགོ་མི་གི་བཅུད་ངེས་ཏིག་སྦེ་དགོ་མི་གི་བཅུད་ཚུ་ར་ལེགས་ཤོམ་སྦེ་ཕྱག་ལེན་སྦེ་བཞག་མ་ཚུགསཔ་ད་ཏེ་མ་དགོ་མི་བཅུད་འདི་ཚུ་ཏེ་མ་པ་ལས་ར་ང་བཅས་ཏེ་མཁལ་རྡོག་ལུ་འགན་ཁུར་ཐེབས་ཕོག་པས་ལགས། འདི་གིས་ཨ་ནི་གིས་ཧེང་སྐལ་ཅིག་ར་མཁལ་རྡོག་གི་ཏེ་ནད་གཞི་ཡོད་མི་ཚུ་ལུ་བར་ཆད་སྦོམ་སྦེ་འགྱོཝ་ཨིན་ཟེར་ལགས། ཆང་དང་ཏམ་ཁུ་རྐྱངམ་ཅིག་མེན་པར་དུམ་གྲ་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཅིག་ཏེ་ད་ལམ་ལུགས་སྲོལ་ཅིག་བཟུམ་སྦེ་ང་བཅས་ཀྱིས་གནམ་མེད་ས་མེད་ཅིག་གོ་བ་དང་སྤྲོད་བྱིན་ཏེ་འདི་ནང་ལུ་གནམ་མེད་ས་མེད་ཅིག་ཉེན་ཁ་ཡོདཔ་སྦེ་མི་བརྩི་བས་ལགས། དེ་སྦེ་མེན་པར་ཞིནམ་ད་དུམ་གྲ་འདི་གིས་དཔེར་ན་ང་བཅས་ཀྱིས་སྨོ་ལགས་ད་དུམ་གྲ་བཟའ་མི་མི་ཅིག་མས། ཁྱིམ་ནང་ལུ་ར་དུམ་གྲ་བཟའ་མི་ཨིན་པ་ཅིན་དུམ་གྲ་འདི་གིས་ང་བཅས་ཀྱི་དུམ་གྲ་རྐྱངམ་ཅིག་མེན་ལགས། དུམ་གྲ་པ་ནེ་ཙི་ནེ་གསུམ་ཆ་ར་ནང་ལུ་ཡོད་མི་གི་བཅུད་འདི་ཚུ་ང་བཅས་གཟུགས་ཁར་ལུ་གནམ་མེད་ས་མེད་ཅིག་ཏེ་ད་ཕན་ཐོགས་གནམ་མེད་ས་མེད་ཅིག་མེད་པའི་གི་བཅུད་ཨིན་ལགས། འདི་ཚུ་ཏེ་ཨེ་སིཌ་ག་ར་ང་བཅས་གཟུགས་ཁར་ལུ་གནོད་པ་ཡོད་མི་ར་ཨིན་ལགས། ཏེ་འདི་ནང་དེ་ཉིད་ལས་ང་བཅས་ར་གིས་སྨོ་ལགས་ད་དུམ་གྲ་ཟ་ཚརཝ་ཅིག་ང་བཅས་ཀྱིས་ཨ་ནི་ལྕེ་འདི་ཨ་ཙི་ཅིག་གཏུག་གཏུག་པག་པ་བཟོ་ནི་ཡོད་པ་ཏེ་སྨོ་ལགས། ཨ་ནི་འབདཝ་ད་ལུ་ང་བཅས་ལྕེ་མེདཔ་རྐྱབ་ཨིན་ལགས། དེ་ལས་ལྕེ་འདི་གིས་བྲོ་བ་ལེགས་ཤོམ་སྦེ་མ་ཚོར། དེ་ལས་དཔེར་ན་ནཱ་ནང་མི་ཁྱིམ་ནང་གི་སྡོད་མི་གི་ཨམ་འདི་གིས་དུམ་གྲ་བཞེས་མི་ཨིན་པ་ཅིན་ཏེ་མོ་གིས་དུམ་གྲ་འདི་ཟ། དེ་ལས་ལྕེ་ཨ་ཙི་གཏུག་ལྷག་འགྱོ། དེ་ལས་མོ་གིས་བཞེས་སྒོ་བཟོ། བཞེས་སྒོ་བཟོཝ་ད་ལུ་ང་བཅས་འབྲུགཔ་འདི་ཚུ་གིས་བྲོ་བ་ཚ་ཟེར་སྨོ་ཤ་ལགས། དེ་ལས་ཚྭ་མངམ་སྦེ་བླུག་དགོ། དེ་ལས་ལྕེ་ནང་ལུ་བྲོ་བ་བལྟ་ནི་གི་ཏེ་ད་ནི་ཨ་ཙི་ཅིག་མེདཔ་འགྱོ་འགྱོཝ་ཡོད་པ་ཅིན་ཏེ་ཚྭ་གི་བྲོ་བ་ལེགས་ཤོམ་སྦེ་མ་ཚོར་བའི་སྒང་ལས་ཚྭ་མངམ་སྦེ་བླུག། ཏེ་འདི་གིས་སྦེ་ཁྱིམ་ནང་ཡོད་མི་བཟའ་ཚང་ག་ར་ལུ་ཁྲག་ཤུགས་ཀྱི་ནད་གཞི་གི་ཉེན་ཁ་ནང་ཚུདཔ་ཨིན་ལགས། ལགས་ལགས། ད་མཁལ་རྡོག་གི་ནང་ལུ་སྨོ་ལགས་ང་བཅས་ཀྱི་ཀིཌ་ནི་སི་ཊོན་ཟེར་ལགས། ཀིཌ་ནི་སི་ཊོན་ཟེར་སླབ་མི་ཀིཌ་ནི་སི་ཊོན་རྐྱངམ་ཅིག་མེན་པར་སི་ཊོན་གྱི་ནད་གཞི་ལེ་ཤ་ཡོད་སྨོ་ལགས། ང་བཅས་གོལ་སི་ཊོན་ལོ་ཟེར། ད་ང་བཅས་མི་མངམ་གིས་མཁལ་རྡོག་ནང་རྡོ་འདུག་ཟེརཝ་ད་ལུ་ང་བཅས་ཀྱིས་ཨ་ནི་ཕྱི་ཁ་གི་རྡོ་འདི་མནོ་བསམ་བཏངམ་མས་པ་ལགས། ད་རྡོ་འདི་ག་དེ་སྦེ་འཛུལ་སོ་ག། ཡང་ཅིན་ཆུམ་ནང་ལས་འཛུལ་འཛུལ་ན། ཡང་ཅིན་ཚོདམ་ཚི་ནང་ལས་འཛུལ་འཛུལ་ན་ཟེར། འདི་ཚུ་ཡང་མ་པ་ང་བཅས་ཀྱིས་ཏེ་འདི་ངེས་ཏིག་ཕར་ཕྱི་ཁར་ཡོད་མི་གི་རྡོ་འདི་མེན་ཟེར་ལགས། འདི་མངམ་ར་ང་བཅས་ཀྱི་མི་ནི་རལ་སི་ཊོན་འདི་ཚུ་ལགས། ཀེལ་ཤི་ཡམ་ལོ་སོ་ཌི་ཡམ་ལོ་ཟེར་ཨ་ནི་བཟུམ་གྱི་སི་ཊོན་འདི་ཨིན་ཟེར་ལགས། ཏེ་ཞིབ་འཚོལ་དང་འཁྲིལཝ་ད་ལུ་ཡོདཔ་ཅིག་བརྒྱ་ཆ་ལས་80་དེ་ཅིག་ག་ར་ནི་ང་བཅས་ཀྱི་ཀེལ་ཤི་ཡམ་སི་ཊོན་འདི་ཨིན་ཟེར་མས་ལགས། མཁལ་རྡོག་ནང་ཡོད་མི་གི་འདི། ཏེ་ཀེལ་ཤི་ཡམ་ཨོག་ས་ལེཊ་ཟེར་སླབ་མས་ལགས། ཨ་ནི་འདི་ཚུ་ཡང་ང་བཅས་ཀྱིས་ད་དཔེ་འབད་བ་ཅིན་ལ་ལུ་གིས་གནམ་མེད་ས་མེད་ཨ་ནི་ཀེལ་ཤི་ཡམ་ཟེར་མི་གི་ཨ་ནི་ཅིག་ཡོདཔ་ཏེ་སྨོ་ལགས། མི་ནི་རལ་ཅིག། ཨ་ནི་གི་སབ་ལི་མེནཊ་མངམ་སྦེ་ཟ་མི་འདི་ཚུ་ནང་ལུ་ཡང་ཏེ་ཀེལ་ཤི་ཡམ་སི་ཊོན་ཕོརམ་སྦེ་ཀེལ་ཤི་ཡམ་གྱི་སི་ཊོན་འདི་ཆགས་པས་ཟེར་ལགས། ཏེ་ལ་ལུ་ཅིག་གནམ་མེད་ས་མེད་ང་བཅས་ཀྱི་ཨོམ་གྱི་བཅུད་ཡོད་མི་གི་བཞེས་སྒོ་ནོར་ལས་ཐོན་མི་གི་གནམ་མེད་ས་མེད་ཚད་ལས་བརྒལ་སྦེ་ཏེ་ཟ་འཐུང་འབད་མི་འདི་ཚུ་ནང་ལུ་ཡང་ཏེ་ཨ་ནི་བཟུམ་གྱི་ཀེལ་ཤི་ཡམ་གྱི་སི་ཊོན་འདི་ཕོརམ་སྦེ་ཡོད་ཟེར་ལགས། ཏེ་ལ་ལུ་ཅིག་ང་བཅས་ཀྱི་ཚྭ་གི་བཅུད་ལགས། ཚྭ་ནང་ཡོད་མི་གི་སོ་ཌི་ཡམ་ནང་ལས་འབད་ཨ་ནི་སོ་ཌི་ཡམ་ཀློ་རའིཌ་ཟེར་ཊེ་བཱལ་སོལཊ་དེ་ར་ལག་ལེན་འཐབ་མ་འདི་ནང་ལུ་ཡོདཔ་ཅིག་བརྒྱ་ཆ་ལས་40་ད་ཅི་ཞུ་དོ་བཟུམ་སྦེ་ག་ར་ཚྭ་གི་བཅུད་འདི་ཨིན་ལགས། སོ་ཌི་ཡམ་གྱི་བཅུད་འདི། སོ་ཨ་ནི་བཟུམ་འབདཝ་ད་ལུ་ཨ་ནི་གིས་སྦེ་ང་བཅས་ཀྱི་ཏེ་མཁལ་རྡོག་གི་སི་ཊོན་ཀིཌ་ནི་སི་ཊོན་འདི་ཕོརམ་འབད་ཡོད་ཟེར་ཏེ་ཨ་ནི་སྦེ་ཏེ་ད་བཀོད་དེ་འདུག་ལགས། ལགས་ལགས། ད་ང་བཅས་ཀྱིས་ཆུ་འདི་མངམ་འཐུང་དགོ་ཟེར་ར་སླབ་ནི་ཡོདཔ་ཏེ་སྨོ་ལགས། ད་མཁལ་རྡོག་ནང་ལུ་རྡོ་ཡོད་པ་ཅིན་ཆུ་མངམ་འཐུང་པ་ཅིན་ཏེ་འདི་ཐོན་འགྱོ་ཡི་ཟེར། ཏེ་དེ་བདེན་ཟེར་ཞུ་ནི་སྦེ་ལགས། ག་ཅི་སྦེ་ཟེར་བ་ཅིན་ཏེ་ད་ཞུ་དོ་བཟུམ་སྦེ་རྡོ་ཟེརཝ་ད་ལུ་ང་བཅས་ར་གི་ཕར་ཕྱི་ཁར་ཡོད་མི་གི་ས་ར་རྡོ་འདི་མེན་པས་པ་ལགས། ཨ་ནི་འབདཝ་ད་ལུ་ག་ར་བཞེས་སྒོ་གི་བཅུད་ཏེ་ནིའུ་ཊི་རེནཊ་འབད་ནི་འདི་གིས་ཏེ་འདི་ཌི་སོལਵ་ཟེར་སླབ་མ་འདི་ཞུ་འགྱོ་ནིའི་དོན་ལུ་ཏེ་ཨིན་ཅི་མིན་ཅི་ཕུ་ལུའིཌ་ཆུ་འདི་ཚུ་མངམ་སྦེ་འཐུང་ཚུགས་པ་ཅིན་ཏེ་ཆུ་ག་དེམ་ཅིག་མངམ་འཐུངམ་ཅིག་ཨ་ནེམ་ཅིག་ང་བཅས་ཆབ་གསང་འགྱོ་དགོ་པས་སྨོ་ལགས། ཨ་ནི་བཟུམ་ཆབ་གསང་འགྱོཝ་ད་ར་ཏེ་ཨ་ནི་ཆུང་ཀུ་རེ་ཆུང་ཀུ་རེ་སྦེ་ཞུ་སྦེ་ཐོན་འགྱོ་ཡི་ཟེར་ལགས། ད་ཨ་ནཱ་ལུ་གོ་བ་ཅིག་ག་དེ་སྦེ་ལེན་ནུག་ཟེར་བ་ཅིན་ང་བཅས་མི་མངམ་གིས་ཏེ་ད་ཨ་ནི་མཁལ་རྡོག་ནང་རྡོ་ཡོད་པ་ཅིན་ཏེ་བི་ཡར་འདི་ཚུ་འཐུང་འབད་བ་ཅིན་ད་རུང་ཏེ་ཨ་ནི་མཁལ་རྡོག་གི་རྡོ་འདི་ཚུ་མཁལ་རྡོག་གི་དོན་ལུ་ཕན་ཟེར་ཨ་ནི་སྦེ་ཧ་གོ་མི་ཅིག་འདུག་ལགས། དེ་མ་པ་སྤྱིར་བཏང་གི་ཏེ་འདི་ག་དེ་སྦེ་ཧ་གོ་དགོཔ་མས་ཟེར་བ་ཅིན་ ང་བཅས་ཀྱི་ཆང་བི་ཡར་འདི་ཚུ་ཏེ་ཌའི་ཡུ་རེ་ཊིག་ཟེར་སླབ་ཨིན། ག་ནི་འབད་བ་ཅིན་ཏེ་ག་དེམ་ཅིག་འཐུངམ་ཅིག་ཨ་ནེམ་ཅིག་ང་བཅས་ཆབ་གསང་འགྱོ་དགོ་པས་ལགས། ཨ་ནི་འབདཝ་ད་ལུ་ཏེ་ཆབ་གསང་ག་དེམ་ཅིག་འཐུང་ག་དེམ་ཅིག་ཆབ་གསང་འགྱོ་ཅིག་ཨ་ནེམ་ཅིག་ཨ་ནི་མཁལ་རྡོག་ནང་ཡོད་མི་གི་རྡོ་འདི་ཚུ་ཞུ་འགྱོ་ཡི་ཟེར་ཨ་ནི་བཟུམ་ནང་ལས་སྦེ་གོ་བ་ལེན་ལེནམ་གིས་མས་ལགས། དེ་འབདཝ་ད་ལུ་ད་ངེས་ཏིག་ད་ཆང་འཐུང་མི་འདི་གིས་མཁལ་རྡོག་གི་ནང་ཡོད་མི་གི་རྡོ་ལུ་ཕན་ག་ཟེར་བ་ཅིན་དེ་མི་ཕན་ཟེར་ལགས། ད་ཆུ་ཟེརཝ་ད་ལུ་སྨོ་ལགས། ད་རུང་ང་བཅས་ཀྱི་མཁལ་རྡོག་ནད་གཞི་ད་ཨ་ནི་མཁལ་རྡོག་གི་རྡོ་གི་ནད་གཞི་འདི་འབད་བ་ཅིན་ཏེ་ཡོདཔ་ཅིག་ཉིནམ་གཅིག་ནང་ལུ་ང་བཅས་ཀྱིས་གི་ལཱསི་བརྒྱད་ཟེར་སླབ་མས་ལགས། ལ་ལུ་ཅིག་གིས་ལི་ཊར་གསུམ་དེ་ཅིག་གི་རྩིས་འཐུང་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར་སླབ་མས་ལགས། ད་བཞེས་སྒོ་གི་ཐད་ཁར་ལུ་འབད་བ་ཅིན་ད་རུང་བཞེས་སྒོ་གི་བཅུད་ལགས། དཔེར་ན་ཏེ་ད་རྡོ་འདི་ག་ཅི་ཨིན་ན་ཤེས་དགོཔ་འདི་ཁག་ཆེ་བས་ལགས། མ་པ་ག་ཅི་གི་རྡོ་འདི་སོ་ཌི་ཡམ་ལས་བརྟེན་ཏེ་འགྱོ་འགྱོཝ་ཨིན་ན་ཀེལ་ཤི་ཡམ་ཚད་ལས་བརྒལ་སྦེ་འགྱོ་འགྱོཝ་ཨིན་ན་དེ་ནི་ཀེལ་ཤི་ཡམ་ཨོག་སི་ལེཊ་ཟེར་མི་འདི་ཨིན་ན་ཨ་ནི་བཟུམ་ཏེ་ད་ཤེས་དགོཔ་འདི་ཁག་ཆེ་ཟེར་ལགས། ཨ་ནི་བཟུམ་སྦེ་ད་ཀེལ་ཤི་ཡམ་ཨོག་སི་ལེཊ་སླབ་མི་འདི་གིས་རྡོ་ད་ཅི་ཞུ་དོ་བཟུམ་སྦེ་བརྒྱ་ཆ་ལས་80་དེ་ཅིག་མ་པ་ཨ་ནི་ར་ཨིན་ཟེར་འདུག་ལགས། རོགས་ཞིབ་འཚོལ་འདི་ཚུ། ཨ་ནི་འབདཝ་ད་ལུ་སོ་ཨ་ནི་བཟུམ་ཨིན་པ་ཅིན་ཏེ་ཀེལ་ཤི་ཡམ་ཡོད་མི་གི་བཞེས་སྒོ་འདི་ཚུ་ཏེ་ཨ་ཙི་ཉུང་སུ་སྦེ་བཞེས། དེ་ལས་ཨ་ནི་ཨོག་སི་ལེཊ་ཡོད་མི་གི་དཔེ་འབད་བ་ཅིན་ང་བཅས་ཀྱི་ཨ་ནི་ཧོནམ་གྱི་རིགས་འདི་ཚུ་ལགས། ལ་ལུ་ཅིག་ཨ་ནི་བཟུམ་འདི་ཚུ་རུང་ཁ་སྲུང་འབད་ནི་ཡོད་ལགས། ཏེ་ད་རྡོ་མཱལ་ཊི་པཱལ་ལ་ལུ་ཅིག་ནང་ལུ་ཚད་ལས་བརྒལ་སྦེ་ཡོད། དེ་ལས་ནང་བཟུམ་འབད་བ་ཅིན་ཨ་ནི་ཧོནམ་གྱི་རིགས་འདི་ཚུ་ཧོན་ཚྭ་གི་རིགས་འདི་ཚུ་ལ་ལུ་ཅིག་ནང་ལུ་ཁ་སྲུང་འབད་མི་ཡོད་ལགས། ཏེ་ད་རུང་སྤྱིར་བཏང་གི་ད་ག་ར་ལུ་དེ་སྦེ་འབད་དགོ་ཟེར་མི་མ་ཤེས། ད་འདི་རང་རང་སོ་སོ་གི་སྨོ་ལགས། རང་གི་ད་མཁལ་རྡོག་གི་རྡོ་འདི་ག་ཅི་ལས་བརྟེན་བྱུང་བྱུངམ་ཨིན་ན་ཨ་ནི་སྨན་ཁང་ནང་འོང་ཞིབ་འཚོལ་འབད་ཞིནམ་ད་ཏེ་ཧ་གོ་ཚརཝ་ད་ཙམ་ཅིག་ཏེ་ད་ཨ་ནི་སྦེ་རང་གི་ནད་གཞི་དང་འཁྲིལ་སྦེ་ལགས། ཏེ་སྤྱིར་བཏང་གི་ད་ལྟོ་ང་ཞུ་དོ་བཟུམ་སྦེ་སྤྱིར་བཏང་གི་ག་ར་ལུ་ད་འདི་ཁ་སྲུང་འབད་དགོཔ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ལགས། སབ་ལི་མེནཊ་གི་ཐད་ཁར་ལུ་ད་རུང་ད་སབ་ལི་མེནཊ་འདི་ཚུ་སྨོ་ལགས། ད་བི་ཊ་མིན་སབ་ལི་ཨིན་རུང་འདྲ་མི་ནི་རལ་གྱི་སབ་ལི་མེནཊ་ཨིན་རུང་འདྲ་ཨ་ནི་འདི་ཚུ་ཏེ་ག་ར་མ་པ་ང་བཅས་ཀྱིས་ད་སབ་ལི་མེནཊ་སྦེ་བྱིན་དགོ་མི་རྒྱུ་མཚན་ངོ་མ་འདི་ར་ང་བཅས་ཀྱི་ཁ་ལས་མར་ལུ་ལེགས་ཤོམ་སྦེ་བཅུད་ཚངམ་སྦེ་མ་ཟ་ནི་འདི་གིས་བྱིནམ་མས་པ་ལགས། ད་སབ་ལི་མེནཊ་འདི་ཚུ་ག་ར་མ་པ་བཞེས་སྒོ་གི་བཅུད་ཨིན་པས་ལགས། ད་བཞེས་སྒོ་བཅུད་ཨིན་ན་ཟེར་བ་ཅིན་བཞེས་སྒོ་གི་བཅུད་འདི་ཚུ་གནམ་མེད་ས་མེད་ཅིག་ཏེ་ང་བཅས་གཟུགས་ཁ་ལུ་ཨ་ནི་ཕི་སི་ཡོ་ལོ་ཇིསཊ་སླབ་མི་ཨ་ནཱ་ལུ་གནམ་མེད་ས་མེད་དགོ་མི་གི་ཧོར་མོནསི་དང་དེ་ལས་རོགས་ཨ་ནི་ཨེན་ཛའིམ་ཟེར་སྨོ་ལགས། ཨ་ནི་འདི་ཚུ་མས་པ་ལགས། གནམ་མེད་ས་མེད་འགན་ཁུར་ངེས་ཏིག་འགན་ཁུར་གནམ་མེད་ས་མེད་ད་འགན་ཁུར་སྦོམ་སྦེ་ཡོད་མི་གི་བཅུད་ར་ཨིན་པས་ལགས། བཞེས་སྒོ་གི་བཅུད་འདི་ཚུ་ག་ར་ང་བཅས་ར་གི་གཟུགས་ལེགས་ཤོམ་སྦེ་སྒྲིང་སྒྲི་སྦེ་བཞག་ནི་གི་དོན་ལུ། སོ་ཨ་ནི་བཟུམ་འབདཝ་ད་ལུ་ག་དེམ་ཅིག་སྦེ་རང་གི་ད་ང་བཅས་ཀྱི་དེ་འཕྲོ་ལས་ར་འདི་མི་ཤེས་པས་ལགས། མཁལ་རྡོག་ནད་གཞི་ཡོད་མི་མས། ད་ཁོ་གི་གཟུགས་ཁ་ལུ་སབ་ལི་མེནཊ་ཟ་དགོ་ག་ཟེར་བ་ཅིན་འདི་ག་ཅི་ཟ་དགོཔ་ཨིན་ན་ག་དེ་སྦེ་ཟ་དགོཔ་ཨིན་ན་འདི་དེ་འཕྲོ་ལས་ར་ང་བཅས་ཀྱིས་མི་ཤེས་པས། ཏེ་རང་སྨན་ཁང་ནང་འོང་ཞིནམ་ད་དེ་ལས་བརྟག་དཔྱད་འབད་སྨོ་ལགས། དེ་ལས་ཞིབ་ཨ་ནི་ཁོང་གི་ཁྲག་གི་ཅེཀ་ཅིག་རྐྱབ་ཞིནམ་ད་ཨ་ནཱ་ལས་དེ་ལས་ང་བཅས་ཀྱིས་ཧ་གོ་ནི་མས་པ་ལགས། ཁོ་ལུ་ཨ་ནི་བཅུད་འདི་ཨ་ཙི་ལེགས་ཤོམ་སྦེ་མིན་ནུག། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཁོ་གི་ད་ག་དེ་སྦེ་ཟཝ་ཨིན་ན་ཁོ་གི་རིམ་པ་ཅིག་ལེགས་ཤོམ་སྦེ་ཧ་གོ་ཞིནམ་ད་ཁོ་གི་བཞེས་སྒོ་ནང་ལུ་ཨ་ནི་བཟུམ་གྱི་བཅུད་འདི་མ་པ་ལས་མི་ཐོབ་པས། ཨ་ནི་བཟུམ་སྦེ་ཧ་གོ་ཞིནམ་ད་ཙམ་ཅིག་ང་བཅས་ཀྱི་ནང་ལས་ད་བཏུབ་པས། ཁྱོད་ནང་ལུ་ཨ་ནི་བཟུམ་གྱི་སབ་ལི་མེནཊ་བི་ཊ་མིན་ཨ་ནི་འདི་ཁྱོད་མ་པ་ལས་མི་ཐོབ་པས། ཁྱོད་ཀྱི་བཞེས་སྒོ་ཟ་ཐངས་ནང་ཡང་ཨ་ནི་མ་པ་ལས་མིན་འདུག། ཨ་ནི་བཟུམ་ཅིག་ཟ་དགོ་པས་ཟེར་ཨ་ནི་བྱིན་ནི་མ་གཏོགས་ཏེ་ད་ཐད་ཀར་དུ་ད་ང་བཅས་ཀྱིས་སབ་ལི་མེནཊ་སྦེ་འདི་གནམ་མེད་ས་མེད་ཅིག་ཏེ་གཞན་མི་གནམ་མེད་ས་མེད་བྱིན་ནི་མེད་ལགས། ཨ་ནི་ཀེལ་ཤི་ཡམ་གྱི་འབད་བ་ཅིན་ཏེ་རོགས་མཁལ་རྡོག་ནད་གཞི་ཡོད་པའི་སྒང་ལས་ཀེལ་ཤི་ཡམ་གྱི་སབ་ལི་མེནཊ་འདི་ཚུ་སྨན་གྱི་རིམ་པ་སྦེ་སྨན་བཅོས་ཀྱི་རིམ་པ་སྦེ་ཏེ་འདི་ནང་ལུ་ཏེ་ཀེལ་ཤི་ཡམ་གྱི་སྨན་འདི་ཚུ་བྱིན་ནི་ཡོད་ལགས། ཏེ་ད་བཞེས་སྒོ་གི་བཅུད་ཀྱི་ད་ནིའུ་ཊི་རི་ཤ་ནཱལ་སབ་ལི་མེནཊ་སྦེ་འདི་ཐད་ཀར་དུ་ཕར་གྱི་ཟ་སྤྱོད་འདི་ལེགས་ཤོམ་སྦེ་ཧ་གོ་ཞིནམ་ད་ཙམ་ཅིག་ཏེ་བྱིན་ནི་མ་གཏོགས་ཏེ་འདི་སོ་སོ་སྦེ་གནམ་མེད་ས་མེད་ཅིག་ང་བཅས་ཁ་ཐུག་ལས་བྱིན་ནི་མེད་ལགས། For most of us, life flows without notice. But for them, every day begins with a fight their bodies can no longer win alone. What happens when the organs that silently keep us alive begin to fail? This is the story of two lives changed by kidney failure and the strength it takes to keep living. མིང་འདི་འབད་བ་ཅིན་བསོད་ནམས་ཟེར་སླབ་ཨིན། ཏེ་ལོ་འདི་འབད་བ་ཅིན་ད་66་འགོ་འགྱོ་དོ། ཏེ་ང་ར་ཡུལ་འདི་ངང་ལམ་བདེ་ཆེན་གླིང་ལས་ཨིན། ཏེ་ང་གི་ཨམ་སྲུ་འདི་སྤ་རོ་ལས་ཨིན། ཨམ་འདི་ལས་བུམོ་གཉིས་ཡོད། མིང་འདི་རྣམ་རྒྱལ་ཨིན་ལགས་ང་གི། ཏེ་ལོ་འདི་53་ཡར་སོ་ཡི་ལགས། ཡུལ་འདི་ཡ་ལང་ལས་ཨིན་ལགས། Before the diagnosis, there were signs, small changes, quiet warnings that something was not right. Long before dialysis became part of their lives, the struggle had already begun. འགོ་དང་པ་ནད་གཞི་འདི་ཤེས་ཡི་ག་ག་དེ་སྦེ་ནཝ་སྨོ་ཟེར་བ་ཅིན་དང་པ་ར་བཞེས་སྒོ་བཟའ་དགོ་མ་མནོ། ཕོཝ་སྐྲངས། ཆབ་གསང་བསྡམས། དེ་ལས་མགུ་ཡུ་འཁོར། བཞེས་སྒོ་ག་ཅི་བཟའ་དགོ་མ་མནོ། ཤ་ཉ་ག་ཅི་མིག་ཏོ་བལྟ་དགོ་མ་མནོ་བར་སྦེ་དེ་ལས་ཕོཝ་སྐྲངས། ཆབ་གསང་འདི་འཐེན་མ་བཏུབ། དེ་ལས་ཨ་ནི་ལས་རྐངམ་དང་ལགཔ་འདི་སྦོ། ཏེ་རྐངམ་དང་ལགཔ་འདི་གུ་ལ་ལུ་ཨ་ནི་རྨ་ཡང་ཐོནམ་མས་ལགས། ཏེ་ཨ་ནི་ཐོན་མི་ག་ལས་རྟགས་མཚན་འདི་ཨ་ནི་སྦེ་ཐོན་བྱུང་མི་ག་ལས་ཏེ་ཨ་ཙི་ཅིག་སྨན་ཁང་ནང་འགྱོ་ཐབས་ཅིག་ཅིག་འབད་ཨ་ནི་སྦེ་རང་གིས་འབད་བ་ཅིན་ཏེ་ནད་གཞི་འདི་ཨ་ནི་སྦེ་བདག་འཛིན་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཧེ་མ་ནད་གཞི་མ་ཐོབ་པའི་ཧེ་མ་འདི་ཏེ་མགུ་ཏོ་ན། དེ་ལས་སྐེདཔ་ན། ཏེ་མགུ་ཡུ་འཁོར། ཏེ་བཞེས་སྒོ་ཡང་བཟའ་མ་མནོ། ཁ་ལག་བཅུད་ཨ་ནི་སྦེ་འབད་ཟེར་ཞུ་ནི་ལགས། ཨ་ནི་བཟུམ་ཅིག་དེ་ལས་ཏེ་ཐོབ་ཅི་ལགས། Kidney failure changes more than the body. It reshapes livelihoods, placing a heavy financial strain on patients and their families. ང་ཏི་རུའི་ཚོང་རྐྱབ། གཞན་ང་བཅས་ཕ་སྤད་གསུམ་ཆ་ར་ཚོང་རྐྱབ་མི་ཨིན། སྤུ་ན་གཙང་ཆུ་ལུ། དེ་འབད་རུང་ཏེ་ང་ན་ཡི་ག་ལས་ཏི་རུ་མང་ཟབ་ཅིག་རྫོགས་སོ་ཡི། ཏེ་རྒྱུ་ལྷ་འཇུག་གུ་ལྷོདཔ་ད་ཏེ་དཔའ་བོ་གཏེར་བདག་འདི་ཏེ་གྱངས་ཁ་མེདཔ་ཅིག་ར་རྐྱབ་ཅི། རིམ་གྲོ་གནམ་མེད་ས་མེད་སྦོམ་སྦེ་འབད་ཡི། ཤུལ་ལས་དྲག་ནི་ར་མེད། ཏེ་ལོག་སྟེ་ཏི་རུ་རྫོགས་སོ། ཏེ་ག་རི་ཅིག་བཙོང་སྟེ་ང་གིས་སྨན་བཅོས་རིམ་གྲོ་འབད་ཡི་ལགས། ང་ཨ་ནི་ནད་གཞི་གི་སྐོར་ལས། Life began to feel different, though they could not put a finger on why. The small changes were easy to ignore at first, but over time, it became clear that something was wrong. Their journey toward understanding kidney failure had quietly begun. ཧེ་མ་འདི་ང་ཌའི་བི་ཊིསི་ཐོབ་ཅི་ལགས། ཌའི་བི་ཊིསི་སྨན་བཟའ་སྦེ་སྡོདཔ་ད་རང་མཁལ་རྡོག་གི་ནད་གཞི་ཅིག་ཐོབ་ཅི་ལགས། ད་ང་བཅས་ད་ཨ་ནི་མཁལ་རྡོག་ནད་གཞི་འདི་མེདཔ་འགྱོ་བ་ཅིན་པྲེ་ཤར་གྱིས་སྦེ་འགྱོཝ་མས་པ་ལགས། མཁལ་རྡོག་མེདཔ་འདི་པྲེ་ཤར་དེ་ལས་ཨ་ནི་གའུཊ་འདི། ཏེ་པྲེ་ཤར་འདི་ག་དེ་སྦེ་འགྱོཝ་སྨོ་ཟེར་བ་ཅིན་ཏེ་ང་བཅས་པྲེ་ཤར་འདི་200ལྷག་པའི་སྒང་ལས་དེ་འཕྲོ་ལས་སྨན་ཁང་ནང་འགྱོ་བརྟག་དཔྱད་འབད། ཏེ་ང་ཧེ་མ་ར་སྤུ་ན་གཙང་ཆུ་སྨན་ཁང་ནང་འགྱོ་ཨ་ནི་བརྟག་དཔྱད་འབད་བའི་སྒང་ལས་པྲེ་ཤར་ཧའི་འདུག་ཟེར། ཏེ་ཨ་པ་ཁྱོད་དབང་འདུས་སྨན་ཁང་ནང་འབད་རུང་སྤུ་ན་ཁ་སྨན་ཁང་ནང་འབད་རུང་འགྱོ་སྟེ་བརྟག་དཔྱད་འབད་དགོ་པས། ཁྱོད་ཡར་སོང་། ནཱ་པྲེ་ཤར་གནམ་མེད་ས་མེད་ཧའི་འགྱོ་དེས་མས་ཟེར། ཏེ་སྨན་ཅིག་འབད་རུང་ལེན་བཟའ་ཕར་འགྱོ་ཅེཀ་རྐྱབ་འབད་ཟེར་སླབ་སྟེ། ཏེ་ང་འདི་ཡར་སྤུ་ན་ཁ་ང་ར་གི་ཨའི་སྤུན་ཆ་གི་ནུ་གཅུང་ཅིག་ཡོད་པ་ལགས། ཨ་ནི་ཁྲག་གི་བརྟག་དཔྱད་འབད་མི་ཅིག། ཏེ་ཁོ་སྡོད་སར་འགྱོ་ཨ་ནི་འབད་བའི་སྒང་ལས་མ་པ་འདི་ང་སྨན་རྐྱངམ་ཅིག་ལེན་པར་འགྱོ་འགྱོཝ་ཨིན་ལགས། ཨ་ནི་ཅེཀ་རྐྱབ་པར་འགྱོ་འགྱོཝ་མེན། ཏེ་ང་ར་ཌའི་བར་ཅིག་ཅིག་ཏེ་ཚོང་ཅིག་ལེན་སྦེ་ཁོ་ལས་སྨན་ཅིག་ལེན་འབག་སྦེ་ཚོང་འོང་མི་ཤུལ་ཁར་ཚོང་ཅིག་འབག་འོང་དགོ་པས་མནོ་སྦེ་ཡར་འགྱོ་སྦེ་འབད་བའི་སྒང་ལས་ཕྲང་ཕྲང་ང་ཡར་ཨི་མར་ཇེན་སི་ནང་བཙུགས་ད་ཡི་ལགས་ང་། དེ་ལས་ཏེ་ཁོ་གིས་ཕྲང་ཕྲང་དེ་འཕྲོ་ལས་ར་ཨ་ཅོ་ད་ཁྱོད་ཁྲག་ཅིག་ཅེཀ་རྐྱབ་དགོ་པས་ཟེར། ཏེ་ཁྲག་ཅེཀ་རྐྱབ་ག་ཅི་ལོ་ཨ་ནི་ཆབ་གསང་ཅེཀ་རྐྱབ་པའི་སྒང་ལས་ཆབ་གསང་ནང་ལུ་ཁྲག་འདུག་ཨ་ཅོ། ཆབ་གསང་ནང་ཁྲག་འདུག། ཁྱོད་ནད་གཞི་ཅིག་འདུག་སྨ་རེ་ཟེར། ཏེ་ཁྱོད་འགྱོ་ད་ཁྱོད་འགྱོ་མི་བཏུབ་པས། ལོག་སྟེ་ཁྱིམ་ནང་ཁྱོད་ད་ཡར་ཝར་ན་འགྱོ་ཨ་ནི་ནང་ལུ་འགྱོ་དགོ་པས། ཨི་མར་ཇེན་སི་ནང་ལུ་ད་ཁྲག་ཅེཀ་རྐྱབ་དགོ་པས་ཟེར་ཨ་ནི་སྦེ་འབད་བའི་སྒང་ལས་པྲེ་ཤར་འདི་མ་པ་ལས་འབག་མ་བཏུབ་ལགས། 230 40གུ་ལས་མར་འཛེགས་འགྱོ། དེ་ལས་ཏེ་དུས་ཚོད་ནུབ་གཅིག་ཟེར་མི་འདི་ཨ་ནི་མི་ཤིན་སྐད་རྐྱབ་མི་འདི་བཙུགས་བཞག་སྦེ་མི་ཤིན་འདི་ག་ཨིན་ན་མ་ཤེས། ད་ང་གིས་མི་ཤེས་པས། ཨ་ནི་སྐད་རྐྱབ་དེ་ལས་འབག་མ་བཏུབ། དྲོ་པ་ཆུ་ཚོད་10ལས་ཏེ་མར་ལས་ཏེ་ཨེམ་བུ་ལེནསི་ནང་ལུ་སྨན་ཁང་ག་རི་གིས་སྦེ་ནཱ་ཐིམ་ཕུག་བསྐྱལ། ཏེ་ཨལ་ཊ་སའུནཌ་རྐྱབ་གློག་པར་བཏབ་ཨ་ནི་སྦེ་ཅེཀ་རྐྱབ་པའི་སྒང་ལས་ང་གི་མཁལ་རྡོག་འདི་གཉིས་ཆ་ར་ཨ་ནི་སྦེ་རྫོགས་སོ་ནུག་པ་ལགས། དེ་ལས་རྫོགས་སོ་ནུག། བཅོ་ཁ་མིན་འདུག། ཁྱོད་སྨན་ཁང་ནང་འོང་ནི་འདི་ཕྱི་ར་ཕྱིས་སོ་ནུག། ཏེ་དེ་འཕྲོ་ལས་ཨ་ཙི་རེ་སྨན་ཁང་ནང་ལས་རོགས་མཁས་ཤོས་ཚུ་གིས་སླབ་མས། ཅེཀ་རྐྱབ་བལྟ་དགོ་ཟེར། ཕྲལ་ཕྲལ་ར་རང་མ་ན་གཟུགས་སྒྲིང་སྒྲིང་སྦེ་ཡོདཔ་ད་ཨ་ནི་བཞེས་སྒོ་གདོང་ཁར་བརྡབ་ཨ་ནི་སྦེ་བཟའ་མ་ཐུབ། མགུ་ཡུ་འཁོར་ལམ་འགྱོ་མ་ཚུགས། གི་ཐག་ཆུ་འབད་བ་ཅིན་སྨན་ཁང་ནང་འོང་དགོ། ག་ཅི་སྦེ་སྡོདཔ་སྨོ། ཕྱིས་སོ་ནུག་ཟེར། ཏེ་ཁྱོད་མཁལ་རྡོག་གཉིས་ཆ་ར་རྫོགས་སོ་ནུག་ཟེར་འོང་མས་ལགས། As the diagnosis sank in, questions followed. Why did this happen? Was it something they did? Habits they should have avoided? Doubts and uncertainty weighed heavily as they tried to make sense of how their kidneys had failed. ཧེ་མ་འདི་གཟུགས་ཁར་ནད་གཞི་མེད། ལོ་ཟླ་ན་ཚ་གཞོནམ་སྦེ་ཏེ་ཚོང་ཅིག་ཡང་རྐྱབ་སྟེ་འུ་སྡུག་པའི་ལཱ་ཡང་འབད་ཀོན་ཊེཀ་ཆམ་ཆིམ་ཅིག་ཡང་འབད་འབད་སྡོད་པ་ལགས་ང་། ཏེ་ཨ་ནི་སྒང་ལས་ཏེ་ཕྱི་རུ་ཏེ་ཨ་ཙི་རེ་ཏེ་ཨ་ལུ་ཚུ་ཉལ་ཞིནམ་ད་ཏེ་ཆང་རེ་རྡོག་མ་རེ་ག་དེ་སྦེ་བཟའ་ད་ཡི་ལགས། ཆང་ཡང་འཐུང་ད་ཡི་ལགས། ཤ་ཡང་ཏེ་ཨ་ནི་ག་ཅི་ཐོབ་ཅིག་བཟའ་སྦེ་ ཏེ་དེ་གིས་མེན་ན་ཟེར་མནོ་ཡི་ལགས། དེ་འབདཝ་ད་ནཱ་ལུ་ང་བཅས་མཁལ་རྡོག་གི་མཁས་ཤོས་ཌོག་ཊར་མིན་ཇུ་ཡོད། ཏེ་ཁོ་ལུ་ནཱ་ཞུ་ད་ལྟ་ཡི་ལགས། ང་གིས་ཌོག་ཊར་ང་ཧེ་མ་རྡོག་མ་སྤར་ནི་དང་ཆང་འཐུང་ནི་འདི་གིས་ཨིན་ན་མཁལ་རྡོག་མེདཔ་འགྱོ་མི་འདི་ཟེརཝ་ད་ལུ་དེ་སྦེ་མེན། ཨཔ་བསོད་ནམས། ཆང་འཐུང་མི་བེར་འཐུང་མི་འདི་ཏེ་ད་རུང་གནམ་མེད་ས་མེད་མཁལ་རྡོག་འདི་ཕེ་རེཤ་སྦེ་སྡོད་འོང་། ཚེ་སྔ་མ་གི་རང་གི་ནད་གཞི་གིས་སྦེ་རང་གི་ལས་ཀྱིས་སྦེ་ཚེ་སྔ་མ་གི་དེམ་གྱིས་བརྟེན་ཏེ་འགྱོ་ཡི། ཆང་དང་སྨྱོ་རྫས་ཀྱིས་འདི་དེ་སྦེ་འགྱོ་ར་མི་འགྱོ། མེདཔ་མི་འགྱོ། ཏང་ཀུ་དང་ཆང་ཨ་ནི་བཟུམ་གྱིས་འདི་རོགས་ཆང་འཐུང་མི་འདི་ད་རུང་ཕེ་རེཤ་སྦེ་སྡོད་འོང་། བེར་དང་ཨ་ནི་ཚུ་འཐུང་མི་འདི་ཟེར། དེ་གིས་མེན་སྨ་རེ་ཟེར་ཨ་ནི་སྦེ་གསུངས་ཏེ་ཟེར་ཞུ་ནི་སྦེ་ཨིན་ལགས། མི་འདི་ཚུ་གིས་ཏེ་ལཱ་མེད་ཨ་ནི་སྦེ་ཆང་འཐུང་སྟེ་གིས་ཚེ་ཐོབ་ཐོབ་འོང་ཟེར་སླབ་མས་ལགས། མི་འདི་ཚུ་གིས་ཏེ། ཏེ་ང་གིས་འབད་བ་ཅིན་འདི་རང་གི་ཚེ་སྔ་མ་གི་ལས་ཅིག་འོང་ནི་མས་ཟེར་ཞུ་ནི་ཨིན་ལགས། ཐོབ་ནི་འབདཝ་ད་ཆང་མ་འཐུང་མི་འདི་ཚུ་ཡང་ཐོབ་མི་འདི་ཨ་ལུ་འདི་ཚུ་ཡང་ཐོབ་མས་ལགས། ཐོབ་ནི་འདི། ཏེ་ཨ་ནི་ཨ་ལུ་འདི་ཚུ་ཏེ་ཆང་མི་འཐུང་སྨོ་ལགས། ཏེ་ང་བཅས་འདི་ཆང་འཐུང་མས་ལགས། འཐུང་ནི་འདི། ཏེ་ཨ་ནི་འདི་ཆང་མ་འཐུང་རུང་ཐོབ་ནི་བཟུམ་ཅིག་འདུག་ཟེར་ཞུ་ནི་ཨིན་ལགས། For Sonam, the reality of kidney failure became painfully real the moment he was admitted to the hospital. What followed was an ordeal that tested not just his body, but his patience, courage, and hope. ད་ཧེ་མ་འདི་ལོ་ག་དེམ་ཅིག་ཁར་ན་ཡི་ན་མ་ཤེས་ལགས། ཏེ་གནམ་ལོ་2015ལུ་ད་ཡི་ག་ལས་འདི་ནཱ་ཅེཀ་རྐྱབ་སྦེ་གནམ་ལོ་2015ལུ་ང་གི་མཁལ་རྡོག་མེདཔ་འགྱོ་ཡི་འདི་ཨ་ནཱ་ལས་བདའ་ཟུན་ཡི་ལགས། ཏེ་དེ་སྒང་ལུ་ང་ར་གི་བུམོ་ཅིག་ནཱ་སྨན་ཁང་ནང་ལཱ་ཆུང་ཀུ་ཅིག་འབད་དེ་ཡོདཔ་ལགས། སྨན་ཁང་ནང་ལུ། ཏེ་མོ་གིས་སྦེ་ཏེ་ད་མཁལ་རྡོག་ནད་གཞི་ར་འོང་མས་ཉ་ཨ་པ་ཟེར། ད་ཁྱོད་ནཱ་ཅེཀ་རྐྱབ་པར་འོང་དགོ་པས་ཟེར། ཅེཀ་རྐྱབ་པའི་སྒང་ལས་ཨིན་མས་ལགས། ཐད་རི་བ་རི་ར་མཁལ་རྡོག་འདི་མེདཔ་ཡར་སོ་ནུག་གཉིས་ཆ་ར། ཏེ་ཨ་ནཱ་ལས་ཏེ་མོ་ཨོསི་ཊེ་ལི་ཡ་མ་འགྱོ་ལས་ཏེ་ཨ་ནི་ཕིས་ཊུ་ལ་བཟོ་དགོ་པས་ཟེར། ཏེ་ཕིས་ཊུ་ལ་བཟོ། ང་ཨ་ནི་དྲོ་འདི་ཨ་ནི་ཌའི་ལི་སིས་མ་རྐྱབ་པར་དྲོ་འདི་ང་ལོ་བཞི་ལྔ་དེ་ཅིག་འདི་ང་ཌའི་ལི་སིས་མ་རྐྱབ་པར་སྡོད་ཡི་ལགས། ཕིས་ཊུ་ལ་འདི་བཟོ་ད་ཡི་པ། དེ་འབདཝ་ད་དེ་གིས་ཕན་མི་ཐོགས་པས་ལགས། དེ་སྒང་ལས་ཏེ་བཞེས་སྒོ་ཟ་མ་ཚུགས། ཁ་ལས་སྐྱུག་ཕོ་སྐྲིན་ཨ་ནི་སྦེ་འབད་འབད་བའི་སྒང་ལས་ཁ་ལས་བ་ག་འཐོན་སྦེ་ཏེ་ཟ་མ་ཚུགས་པའི་སྒང་ལས་ཏེ་ལོག་སྟེ་ཌའི་ལི་སིས་འདི་ཨ་ནཱ་ལས་འགོ་བཙུགས་བཙུགསཔ་ཨིན་ལགས། ང་ནཱ་སྦེ་ཨི་མར་ཇེན་སི་གི་ག་ཅི་ལོ་ནཱ་ཌའི་ལི་སིས་ནང་འགོ་བཙུགས། ཨ་ནི་སྦེ་འབད་འབད་ད་ཌའི་ལི་སིས་རྐྱབ་སྟེ་ང་གིས་ལོ་བདུན་དེ་ཅིག་འགྱོ་ནི་སྦེ་འདུག་ལགས། ད་ནཱ་འདི་འདི་ཡིབ་ཅིག་ད་ཧེ་མ་ལས་ན་ཟུག་འདི་ཤེས་པའི་སྒང་ལས་འདི་ཏེ་ག་དེམ་ཅིག་ཡར་སོ་ན་མ་ཤེས། ཧེ་མ་ལས་བཟོ་སོང་མས། ཏེ་ང་ནཱ་ཨ་ནི་ནད་གཞི་འདི་བདའ་ཟུནམ་འདི་ཏེ་ལོ་15དེ་ཅིག་འགྱོ་ཡི་ལགས། ད་ནཱ་སྐྱིད་སྡུག་རྒས་གསོ་ནང་ཏེ་སྡོད་དེ་ཏེ་ང་ཤུགས་རྐྱབ་སྦེ་མར་ལས་ནཱ་རྐངམ་ད་ལ་འབོ་བཞེས་སྒོ་ཟ་མ་ཚུགས་པར་འོང་སྦེ་ཏེ་ནཱ་ཨི་མར་ཇེན་སི་ནང་ནཱ་མར་ལས་དབང་འདུས་སྨན་ཁང་ནང་ལས་ནཱ་འོངམ་ད་འདི་ང་ཨ་ནི་སྦེ་ཁ་ནང་ལུ་ཨོག་སི་ཇེན་བཙུགས་བཙུགས་ས་ར་སྦེ་ནཱ་འོང་ཡི་ལགས། ཏེ་ཨ་ནཱ་ལས་ཏེ་མ་གི་ཌའི་ལི་སིས་ཀྱི་ཨིན་ཅཱརཇ་འདི་གིས་ནཱ་རྒས་གསོ་གི་ཨ་ནི་མགྲོན་པོ་ལུ་སར་མགྲོན་པོ་ལུ་ཨ་ནི་སྦེ་ནཱ་རི་ཀུ་ཨེསཊ་འབད་ནཱ་བཞག་ནི་སྦེ་ཏེ་ང་ནཱ་སྡོད་སྦེ་ཨ་ནི་སྦེ་འབད་ཏེ་ནཱ་སྡོད་དེ་ད་ལོ་བཞི་ལྷག་སོ་ཡི་ལགས། ད་ང་ནཱ། For Sonam Namgay and many others living with kidney failure, life on dialysis is a new reality. Long hours spent connected to machines, often alone, with days shaped entirely by treatment schedules. ཌའི་ལི་སིས་རྐྱབ་ས་འདི་དཀའ་ངལ་འདི་བྱུངམ་མས་ལགས། ཏེ་ང་བཅས་ནཱ་དྲོ་པ་ཆུ་ཚོད་8ལས་བཙུགས་ཚུགས་པ་ཅིན་ཏེ་12ཚུན་ཚོད་སྡོད་དགོ་པས་ལགས། ཏེ་གྷན་ཊ་4ཟེར་མི་འདི་ལགཔ་བཞག་ཅི་ཏེ་སྤར་མ་སྤར་བར་སྦེ་སྡོད་དགོ་པས་ལགས། ཨ་ཙི་སྤར་བ་ཅིན་ཏེ་ནི་ཁབ་འདི་འཐོན་འགྱོ། ཁབ་འདི་འཐོན་འགྱོ་བའི་སྒང་ལས་ལགཔ་པུ་ར་སྦེ་སྦོ་སྟེ་འོངམ་མས་པ་ལགས། ཏེ་ཟུག་རྐྱབ་མས། ཏེ་དཀའ་ངལ་འདི་མིན་འདུག། དཀའ་ངལ་ཡོད་རུང་ད་ཏེ་རང་གི་ལས་མས། ཚེ་སྔ་མ་གི་ལས་ཀྱིས་སྦེ་ཨིན་ཅི་མིན་ཅི་གྷན་ཊ་ཚང་ཚང་འདི་མ་རྐྱབ་པ་ཅིན་ནང་ན་གི་ནད་གཞི་འདི་འཐོན་མི་ཚུགས་པས་པ་ལགས། འགྱོ་མི་ཚུགས་པས་པ། ཨ་ནི་ཟ་ཟ་འཐུང་འཐུང་སྦེ་ཅིག་ཏེ་ཨ་ནི་འཐོན་མ་འགྱོ་ད་ལོག་སྟེ་ར་ན་འོངམ་མས་པ་ལགས། ཏེ་ཨ་ནི་སྦེ་ཏེ་ང་བཅས་གྷན་ཊ་4་4་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། དཀའ་ངལ་འདི་མ་པ་ཐོབ་པས་ལགས། ཨ་ནི་གོ་ལ་འཁྱུ་དགོ་པས་སྨོ་ལགས། དེ་ལས་ལྟོ་འབད་དགོ་པས། ནད་གཡོག་དགོ་པས་ལགས། དེ་ལས་ང་ལུ་ནད་གཡོག་ཡང་མེད་ལགས། ང་ལུ་ང་ར་རྐྱངམ་ཅིག། Dialysis keeps them close to the hospital, limiting what they can do each day. Yet, despite the restrictions, Sonam Namgay and many others find ways to pass the hours, keeping their minds and spirits alive. ལཱ་ཟེར་འདི་མ་པ་ག་ནི་ཡང་མེད་ལགས། ང་ལཱ་ཟེར་རུང་རང་ཏེ་ཕྱི་རུ་ ནད་རིམས་དང་མ་ཎི་བགྱང་ནི་ཅིག་དང་དེ་ལས་དྲོ་པ་ལོང་ད་མ་ཎི་བགྱང་ནི། དེ་ལས་དྲོ་པ་ལོང་སྦེ་མཆོད་རྟེན་སྐོར་ར་རྐྱབ་ནི་རེ་ཡོད་ལགས། ང་གཞན་ག་ནི་ཡང་མེད་ལགས། ང་ལུ་འབད་ཡང་མི་ཚུགས་ལགས་ང་ལུ། མ་པ་འདི་ཏེ་འཕྲལ་འཕྲལ་འདི་ར་སེམས་ཡང་ཞུམ་མས། འཕྲལ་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 རང་གིས་ཨ་ཙི་ང་མ་གི་ལས་མེད་ཟེར་མནོ་བསམ་ཡང་བཏང་དགོ་པས་ལགས། ག་ཅི་སྨོ་ཟེར་བ་ཅིན་རོགས་འབད་མི་འདི་རང་འབད་མ་ཚུགས། རོགས་འགྱོ་ས་རང་འགྱོ་མ་ཚུགས། གནས་སྐོར་ཆས་སྐོར་འགྱོ་རུང་རོགས་འགྱོ་ས་ལྟ་སྟེ་མ་གཏོགས། ང་བཅས་ཉིནམ་གསུམ་གསུམ་གྱི་ནང་འཁོད་ནང་ཌའི་ལི་སིས་ཚར་རེ་རྐྱབ་ནི་དེ་གིས་ག་ལས་འགྱོ་ནི་མེད་པར་ཏེ་ནཱ་ར་སྡོད་དགོ་མི་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཨིན་ཨ་ནི་ཨ་ཙི་ཙི་ཨོམ་ཉལ་སྦེ་སྡོདཔ་ད་རྩེདམོ་རྩེ་ནི་ལགས། ཀེ་རམ་བོཌ་ཟེར་ཨ་ནི་ཆ་རོགས་འདི་ཚུ་གཅིག་ཁར་རྩེདམོ་རྩེ་ཧ་ཧ་ཧི་ཧི་སྦེ་ཨ་ནི་སྦེ་སྡོདཔ་ད་ཏེ་ཨ་ཙི་ཙི་སེམས་རང་དགའ་ཏོག་ཏོ་བྱུང་མས་ཟེར་ཞུ་ནི་ལགས། Over time, the long hours and constant care take their toll, not just on patients, but on those around them. Slowly, some loved ones drift away, leaving Sonam, Namgay, and others to face dialysis and kidney failure with growing loneliness. ད་ཉིནམ་གཅིག་དང་ནི་ཧབ་ཏ་གཅིག་ཟླཝ་གཅིག་གཉིས་ན་སྡོད་ནི་འདི་མེན་པས་སྨོ་ལགས། ཏེ་ཞིབ་ཅིག་ཁ་ལས་ཏེ་འདྲེ་ཚོགས་ཀྱིས་མ་ལང་ལྟ་མེད་མེད་ཐེ་ཁོ་མེད་འབད་ག་ལས་ཏེ་ཨམ་སྲུ་ཡང་རོགས་བཟའ་ས་འཐུང་ས་ཅིག་འཚོལ་མ་འགྱོ་བར་ཐབས་ར་མིན་འདུག་མེན་ན་ལགས། ལ་ལུ་གིས་ཕོ་རྒྱས་བཞག་འགྱོ་མི་འདུག། ལ་ལུ་གིས་ཨམ་སྲུ་བཞག་སྟེ་འགྱོ་མི་འདུག་ལགས། ཏེ་ལེགས་ཤོམ་འབད་མི་འདི་རང་གི་ཐ་དམ་ཚིག་བསྟེན་ཏེ་གི་སྦེ་བཟུང་སྟེ་གི་སྦེ་ལེགས་ཤོམ་སྦེ་བལྟ་མི་འདི་རེ་རེ་གཉིས་གཉིས་ལས་བརྒལ་ཏེ་མིན་འདུག་ལགས། ནཱ་ལུ་ཡང་ཡོད་ལགས། ལེ་ཤ་ར་གེསཊ་ཧའུསི་ནང་ལུ་ཀེན་སར་ཐོབ་མི་པེ་ར་ལའི་སིས་ཐོབ་མི་ཨམ་སྲུ་ཨ་ལུ་ཡང་འདུག། སྤུན་ཆ་ཡང་འདུག། ལ་ལུ་གིས་བལྟ་བར་མི་འོང་པས་ལགས། ཧེ་མ་སྒྲིང་སྒྲིང་སྦེ་སྡོདཔ་ད་འདི་སྤུན་ཆ་གཅིག་ཁར་ཡང་ལེགས་ཤོམ་སྦེ་སྡོད་པས། ད་ལྟོ་ཨ་ནི་བཟུམ་ཅིག་རང་ནད་གཞི་ཐོབ་འབདཝ་ད་འདི་སྤུན་ཆ་གིས་ཡང་ཨ་ཙི་ཙི་སྟབས་མ་བདེཝ་ཅིག་འདུག་ཟེར་བལྟ་ནི་གི་ལགས། ཏེ་རང་སྒྲིང་སྒྲིང་སྡོདཔ་ད་དང་ད་ལྟོ་ནད་གཞི་ཐོབ་སྟེ་གི་བར་ན་འདི་ཨ་ཙི་ཙི་ཁྱད་པར་འདུག་ཟེར་ཞུ་ནི་ལགས། ཏེ་རང་ཁྱད་པར་འདི་ག་ཅི་སྨོ་ཟེར་བ་ཅིན་འདི་རང་རྐྱངམ་ཅིག་སྡོད་དགོ་པས་ལགས། ག་དེ་སྦེ་འབད་རུང་རང་ནཝ་ཚཝ་སྦེ་ཨ་ནི་སྦེ་འབད་རུང་རང་རང་རྐྱངམ་ཅིག་ལས་ནི་ལྟ་ལྟ་ཚང་གིས་འབད་རུང་རང་ལས་བལྟ་ནི་གི་མིན་འདུག་ཟེར་ཞུ་ནི་ལགས། ང་བཅས་ནཱ་ལུ་ཁོང་བདེ་སྲུངཔ་ཚུ་འབུམ་གསུམ་ཁོང་གསུམ་ཡོད་ལགས། བདེ་སྲུངཔ་ཕོརཔ་ཐ་ལུ་ཡང་ཁོང་གིས་འཁྱུ། རྐངམ་མགུ་ལུ་ཡང་ཁོང་གིས་འཁྱུ། བཟའ་འཐུང་ཡང་བཟའ་ནི་འཐུང་ནི་ཡང་ལམ་འགྱོ་མ་ཚུགས་མི་ཨ་ནི་ཚུ་འབད་མི་ཁོང་གིས་ལྟོ་ཟས་བྱིན། དེ་མི་ཆ་འཁྱུ་ལེགས་ཤོམ་སྦེ་འབད། ཏེ་ཁོང་བདེ་སྲུངཔ་གསུམ་གྱིས་ལེགས་ཤོམ་སྦེ་བལྟ་སྟེ་ཡོད་ལགས་ནཱ་ལུ། Despite the hardships, Sonam Namgay and many other patients remain deeply grateful for the support they receive from His Majesty the King, the government, and the local communities, which helps them face each day with hope. ཞབས་ཏོག་འདི་མ་པ་ཐོབ་པས་ལགས། ལྟོ་ཆས་ཡང་བྱིན་མས་ལགས། རང་དེ་ལས་མལ་ཆ་འདི་ཚུ་ཡང་བྱིན་མས་ལགས། ནཱ་ལས་འདུག་ལགས། ཨ་ནི་གྲོགས་རམ་འདི་མ་བཏུབ་བཏུབ་སྦེ་འདུག་ཟེར་ཞུ་ནི་ལགས། སྨན་བཅོས་ཡང་མ་པ་རོགས་འོང་མས་ལགས། ཌོག་ཊར་འདི་ཚུ་ཡང་སྨན་བཅོས་འབད་བར་སྨན་བཅོས་ཡང་མ་བཏུབ་བཏུབ་སྦེ་འདུག་ཟེར་ཞུ་ནི་ལགས། ཏེ་ད་ཨམ་སྲུ་ཨ་ལུ་གིས་མ་བལྟ་རུང་ཏེ་ཁྱད་མིན་འདུག། ཏེ་རང་ནཱ་ལུ་ད་ལྟོ་འདི་ང་བཅས་མི་དབང་མངའ་བདག་རིན་པོ་ཆེ་ཞབས་སེན་གྱི་དོན་ལས་ཏེ་སྡོད་ས་ཁྱིམ་གདན་མལ་ཆ་ལས་འགོ་བཟུང་སྟེ་བཟའ་འཐུང་ག་ར་ནང་ལས་གནང་སྟེ་འདུག། སེམས་ཤི་དགོཔ་མིན་འདུག་ཟེར་སླབ་ཨིན་ལགས། ཁོང་ཆ་ར་ཚུ་ལུ་ཡང་ཏེ་ག་དེ་འབད་ནི་ཟེར་ཏེ་རང་ཏེ་ཐབས་ར་མིན་འདུག། རང་བཞིན་གྱི་ནད་གཞི་འདི་ཏེ་རང་གིས་ར་བཅོ་ཁ་རྐྱབ་སྡོད་དགོ་པས་ཟེར་ཏེ་ནཱ་བལྟ་མི་འདི་རུང་གཞུང་ལས་ད་ར་གནང་སྟེ་ཡོད། ཉལ་ས་བ་ལང་གདན་མལ་ཆ་ལས་འགོ་བཟུང་སྟེ་ང་བཅས་མི་དབང་མངའ་བདག་རིན་པོ་ཆེ་གིས་གནང་སྟེ་ཡོད། དྲོ་པ་གི་ཇ་ལྟོ་དེ་ལས་ཉི་མ་གི་ལྟོ་ཕྱི་རུ་གི་ཇ་ཕྱི་རུ་ཆུ་ཚོད་4ལུ་ཇ་ཐེངས་པོ་ཅིག། དེ་ལས་ཕྱི་རུ་ཆུ་ཚོད་7ལུ་ལྟོ། ཏེ་དེ་མ་ཚད་ད་རུང་ང་བཅས་ཀྱི་ནཱ་ཀིཌ་ནི་ཕའུན་ཌེ་ཤཱན་ལས་ང་བཅས་བཀྲ་ཤིས་རྣམ་རྒྱལ་སར་གྱིས་ཟླཝ་གཉིས་ལུ་ཆུམ་མར་ཁུ་སྒོང་རྡོག་ཏེ་ཚྭ་ཚོད་ལྟོ་ག་ར་ཀོལ་གེཊ་བྷ་རཱཤ་ཨ་ནི་སོ་སྨན་སོ་འཁྲུ་ལས་འགོ་བཟུང་སྟེ་གནང་སྟེ་ཡོད་པ་ལགས། ཏེ་ཨ་ནི་སྦེ་གནང་མི་ཏེ་ནཱ་སེམས་ཤི་དགོཔ་མེན་ན་ལགས། བཟའ་འཐུང་འདི་ང་བཅས་ཀྱི་ནཱ་ ང་བཅས་རྒྱལ་ཁབ་ནང་འདི་ནད་གཞི་ག་དེ་བཟུམ་རོགས་ཐོབ་རུང་ང་བཅས་མི་དབང་མངའ་བདག་རིན་པོ་ཆེ་ཞབས་སྲས་གཉིས་ཀྱི་བཀའ་དྲིན་ལས་སྦེ་ཕོ་ཏོ་གི་ཁ་སྐོམ་གཟུགས་ལྗིད་མོ་སྦེ་མི་བཞག་པས་ལགས། ཏེ་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་འབད། For Sonam Namgay and other kidney failure patients, the challenges go beyond the illness. Finding a place to stay near the hospital, having someone to assist them during treatments, and managing everyday life are struggles that weigh just as heavily. ད་དཀའ་ངལ་འདི་ཐེབས་མས་ལགས། ད་ག་ཅི་སྦེ་ཟེར་བ་ཅིན་ད་ཕར་ལས་ཐག་རིང་ས་ལས་འོང་མི་ཚུ་ག་རི་ལ་སྤྲོད་དགོ་པས། དེ་ལས་ཏེ་ལམ་ཁ་ཕྲང་ཕྲང་ནང་ཐིམ་ཕུག་མ་ལྷོད་པའི་སྒང་ལས་ལམ་ཁར་ཞག་ཉལ་དགོ་པས་སྨོ་ལགས་ཕྱི་རུ། དེ་ལས་ཨ་ནི་གི་ཁྱིམ་གྱི་ཅཱརཇ་སྤྲོད་དགོ་པས། དེ་ལས་ཏེ་ལམ་བདའ་འདི་བཟའ་འཐུང་ཉོ་དགོ་པས། ད་ང་བཅས་ཨ་ནི་མཁལ་རྡོག་ནད་གཞི་ན་མི་ཚུ་འདི་ད་ད་ལྟོ་ང་བཅས་ནཱ་རྫོང་ཁག་བདུན་ཙམ་ཅིག་འདུག་པ་ལགས། ཏེ་རྫོང་ཁག་ཡོད་རིགས་རྣམས་ལུ་ད་ཨ་ནི་མཁལ་རྡོག་ནད་གཞི་འདི་ཏེ་མ་པ་ལས་ར་དར་ཁྱབ་འགྱོཝ་མས་སྨོ་ལགས། ལོ་གཅིག་ལོ་གཅིག་ཐེབས་ཐེབས་མས་པ་ལགས། ད་རྫོང་ཁག་རེ་རེ་ནང་ལས་མ་པ་ལས་མཁལ་རྡོག་ནད་གཞི་མེད་མི་འདི་མིན་འདུག་ད་ལགས། ང་བཅས་ནཱ་200,000་དེ་ཅིག་གི་རྩིས་འཐེན་ཏེ་ད་ལགས། ཏེ་ཨ་ནི་འབདཝ་ད་ལུ་རྫོང་ཁག་ཁལ་རེ་ནང་ལུ་ཏེ་རྫོང་ཁག་རེ་རེ་ནང་ལུ་ཨ་ནི་མཁལ་རྡོག་གི་ཨ་ནི་གཞི་ཚུགས་འདི་བཙུགས་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ཡི་ལགས། དཀའ་ངལ་སྦོམ་འདི་རང་གི་ནད་གཡོགཔ་མི་སྨོ། རང་ཨ་ཙི་ཙི་སྐབས་སྐབས་འདི་ནཝ་མས་པས་ལགས། ནཝ་ད་འདི་ཆབ་གསང་ཡང་འགྱོ་མ་ཚུགས། དེ་ལས་ཨ་ནི་ཨ་ཙི་ཙི་དཀའ་ངལ་བྱུང་མས་ཟེར་ཞུ་ནི། བཞེས་སྒོ་དང་ཨ་ནི་སྐྱེལ་མི་མེད་རང་ལུ། ཏེ་བཞེས་སྒོ་སྐྱེལ་མི་རེ་ཡོད་པ་ཅིན་ཨ་ཙི་ཙི་སྟབས་བདེ་ནི་མས་ཟེར་ཞུ་ནི་ལགས། Some people, even those close to them, speak harshly or judge them for their condition. But for Sonam and Namgay, such words no longer hold power. They have learned to focus on what truly matters: survival, dignity, and each day lived. མི་འདི་ཆ་རོགས་འདི་ཚུ་ཏེ་ཁ་མ་བཏང་རུང་ནད་གཞི་ཨ་ནི་བཟུམ་ཅིག་ཐོབ་ད་ཚེ་སྔ་མའི་གི་ལས་ཀྱི་རྟེན་ལས་ཐོབ་ཐོབ་ཨིན་པས། ཁ་མ་བཏང་རང་ཡང་ཨ་ནི་བཟུམ་ཅིག་ནཝ་ད་ཙམ་ཅིག་ཤེས་ཏེ་རང་བཟུམ་ཅིག་ན་བ་ཅིན་ཏེ་ག་བཟུམ་ཅིག་དཀའ་ངལ་འབྱུང་ག་ཨ་ནི་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་འདི་གཞན་དོན་འདི་ལྟཝ་མས་ཟེར་ཞུ་ཡི་ལགས། ལ་ལུ་གིས་ཏེ་མ་པ་ཧ་མ་གོ་མི་ཅིག་ཧ་གོ་མི་ཅིག་འདུག་མི། ཏེ་ཧ་མ་གོ་མི་གིས་ཏེ་དེ་སྦེ་ཁ་ཡང་བཏང་མས། ཏེ་ནད་གཞི་འདི་ང་བཅས་རྐྱངམ་ཅིག་ང་ར་གིས་རྐྱངམ་ཅིག་ང་རྐྱངམ་ཅིག་ཐོབ་དོ་བཟུམ་སྦེ་སླབ་མས་ལགས། ལ་ལུ་གིས་མི་སེར་གཞན་གྱིས་མ་ཐོབ་བཟུམ་སྦེ་གི། ཏེ་དགའ་མི་གིས་ཡ་ཡ་སླབ་མས། མ་དགའ་མི་གིས་མ་ཡ་སླབ་མས་ལགས། དེ་འབདཝ་ད་རང་སེམས་ཤི་དགོཔ་ག་ནི་མིན་འདུག་ཟེར་སླབ་མས། ལ་ལུ་གིས་ཁ་ཡང་བཏང་མས་ལགས། ཨིན་མས། ཏེ་ཧེ་མ་ཁོང་ཨ་ནི་སྦེ་པ་ཏ་ཤི་ཤི་སྦེ་འབད་ཨ་ནི་སྦེ་འབད་ཨ་ནི་སྦེ་འབད། ད་རིས་ཁོ་ནད་གཞི་ཨ་ནེམ་ཅིག་ཐོབ་པའི་སྒང་ལས་ཨ་ནི་རྐུབ་རྡེག་དགོ་པས་ཟེར། ཁོ་ར་འདི་ཕར་སྦེ་བཞག། རང་གི་ཨམ་སྲུ་ཡང་ལཱ་དང་གཡོག་ག་ནི་མེད་པར་སྦེ་ཨ་ནི་སྦེ་རྒྱ་རོ་རྒྱུག་སྡོད་དགོ་པས་ཟེར། རང་གི་སྤུན་ཆ་འབད་རུང་འདྲ་ཨམ་སྲུ་གི་ང་ར་གི་སྤུན་ཆ་འབད་རུང་འདྲ་ཨམ་སྲུ་གི་སྤུན་ཆ་འབད་རུང་འདྲ། ཏེ་དེ་འདི་ཁ་བཏང་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་སྦེ་ཁ་བཏང་སྟེ་དྲག་ནི་མེད། མ་པ་ཏེ་བཀོ་ཆབ་བཀོ་གི་འདི་ད་ལྟོ་འབད་ས་ང་བཅས་ཧེ་ལས་ཐོནམ་མས་སྨོ། བཀོ་ཆབ་བཀོ་གི་འདི་ཏེ་རང་བཞིན་གྱིས་ར་ཁོང་ལུ་ཡང་ནམ་ཅིག་གི་ཚེ་འདི་ཐོབ་རང་ཐོབ་འོང་མེན་ན་ལགས་སྨོ་ལགས། ཁ་བཏང་དགོཔ་ཡང་མིན་འདུག། དེ་སྦེ་འབད་དགོཔ་མིན་འདུག། ཕར་ལས་ལཱ་ཁག་སྦེ་ཉོ་ཉོཝ་ཡང་མེན་པས། རོགས་ལས་ཉར་ཉརཝ་ཡང་མེན་པས་མེན་ན་ལགས། ཏེ་རང་བཞིན་གྱིས་ཚེ་སྔ་མ་གི་ལས་ཀྱིས་སྦེ་ནཝ་མས། ཏེ་འདི་ཏེ་ཨ་ནི་སྦེ་ཁ་བཏང་ནི་དང་དེམ་འབད་དགོཔ་འདི་མེད་ཟེར་མནོཝ་མས། ང་ར་གི་སེམས་ཁ་ལས་འབད་བ་ཅིན་འདི་ལགས་མེན་ན་ལགས། Some days, Sonam and Namgay struggle to even eat, weighed down by their condition. Yet, they remind themselves that there are patients in even tougher situations, finding strength in the resilience of others. སྐབས་སྐབས་འདི་བཟའ་མི་ཚུགས་པས་ཟེར་ཞུ་ནི་ལགས། སྐབས་སྐབས་འདི་རང་ན་སྦེ་ཨ་ནི་སྦེ་ད་འདི་ལྟོ་བཟའ་དགོ་མ་མནོ་ཟེར་ཟེར་སྦེ་ཨ་ནི་སྦེ་སྡོདཔ་མས་ཟེར་ཞུ་ནི་ལགས། དཀའ་ངལ་ཆེ་ཤོས་འདི་ཏེ་ད་ལགས་ང་བཅས་ཨ་ནི་ཨ་ཙི་རེ་རྐངམ་དང་ལགཔ་སྤར་ཚུགས་མི་འདི་དྲག་པས་ལགས། ང་བཅས་མཁལ་རྡོག་ནད་གཞི་ན་མི་ད་ལུ་རྐངམ་མེད་མི་ཡོད་ལགས། རྐངམ་ཏོ་བཀོ་བཀོཝ་ཡང་འདུག། ལགཔ་མེད་མི་ཡང་འདུག། ཏེ་ཁ་སྤར་མ་ཚུགས་མི་ལེན་ཀོ་ལང་ཀ་ལེན་ཀོ་ཡང་འདུག་ལགས། ཏེ་ཨ་ནི་ཚུ་འདི་དཀའ་ངལ་ཐོནམ་མས་ལགས། ང་བཅས་ཏེ་ཨ་ཙི་རེ་ཨ་ཙི་འགྱོ་བཏུབ་སྒྲིང་སྒྲིང་སྦེ་འདི་ཁ་སྤར་ཚུགས་མི་འདི་རང་འདི་གནམ་མེད་ས་མེད་ཅིག་དཀའ་ངལ་མིན་འདུག་ལགས། ཤུགས་རྐྱབ་སྦེ་མ་ན་བ་ཅིན་འདི། Sonam Namgay and others living with kidney failure want to remind everyone to go for regular checkups, not to lose hope if diagnosed, and to stay close to loved ones, because early care and support can make all the difference. ད་རང་གི་པྲེ་ཤར་ཧའི་འགྱོ་མི་འདི་ཨ་ནི་ཁྲག་ཤུགས་ཡར་འཛེགས་འགྱོ་མི་འདི་ཏེ་རང་གི་བཟའ་འཐུང་གི་རྒྱུ་ཨིན་ན་ག་ཅི་གི་ཨིན་ན་རང་ན་རང་གི་ཚ་གྱང་སྡུག་བསྔལ་གྱི་རྒྱུ་ཨིན་ན་མི་ཤེས་པས་ལགས་སྨོ་ལགས། ཏེ་འཕྲལ་འཕྲལ་ར་སྨན་ཁང་ནང་འགྱོ་ཅེཀ་རྐྱབ་དགོཔ་འདི་ཁག་ཆེ་བས་ལགས། ཁྲག་ཅེཀ་རྐྱབ་སྟེ་ཨ་ནི་སྦེ་ཁྲག་ཤུགས་འདི་ཨ་ནི་སྦེ་ཤུགས་སྦེ་ཡར་ར་འཛེགས་འགྱོ་བ་ཅིན་ཅིག་འཕྲལ་ལས་སྨན་ཁང་ནང་འགྱོ་ཅེཀ་རྐྱབ་དགོཔ་འདི་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ད་ཨ་ཙི་ནངས་པ་ལས་དྲག་འགྱོ་གནངས་ཚེ་ལས་དྲག་འགྱོ་ཟེར་སླབ་སྡོད་པ་ཅིན་ཏེ་ཡར་ཡར་ར་འཛེགས་འགྱོཝ་མས་པ་ལགས། ཧེང་སྐལ་ཧེང་སྐལ་སྦེ་ར་ཏེ་ནད་གཞི་འདི་དེ་ལས་བརྟེན་ཏེ་ཐོབ་པས་ཟེར་ཞུ་ནི་ལགས། ཏེ་ཅིག་རྐང་རྩེད་ལག་རྩེད་ཨ་ནི་སྦེ་ན་ཡ་ཡི་ཡ་ཡི་བིམ་ཅུ་འཐེན་འབད་མི་འདི་གིས་མཁལ་རྡོག་གི་ནད་གཞི་གི་རྟགས་མཚན་ཨིན་མས་པ་ལགས། ཏེ་ང་ཡང་ཨ་ནི་སྦེ་འཐེན་ངེ་མ་ར་ཨ་ནཱ་རྒྱུན་ཐག་གུ་ཡོད་ལགས། ང་ཡང་ཨ་ནཱ་ལྟ་ཤིག་ལགས། ད་རིས་ནངས་པ་ཡང་ཨ་ནི་སྦེ་ལགས། ཨ་ནཱ་བིམ་ཅུ་ཨ་ནི་སྦེ་པོ་རེ་བཀལ་ཏེ་ཡ་ཡི་ཡ་ཡི་སྦེ་ཅིག་ཨ་ནི་གིས་འཐེནམ་མས་ལགས། ཏེ་ཨ་ནི་དགའཝ་དྲི་མེད་ཟེར་ངེ་མ་གནམ་མེད་ས་མེད་ཡ་ཡི་ཡ་ཡི་སྦོ་སྐམ་དུམ་ཤོང་ཨ་ནེམ་འཐེན། ཏེ་ལོག་སྟེ་ང་གིས་ཐབ་ཀྱི་འདམ་སྦེ་ཨ་ནི་ཁབ་ཀྱིས་བཙོབ་སྟེ་སྦེ་ད་ཨ་ནི་ཧེ་མ་འབད་བ་ཅིན་ད་དེ་སྒང་ཕ་མ་ཚུ་གིས་སླབ་ནི་ཡོད་པ་ལགས། ཨ་ནི་དུག་ཐོབ་ད་ཡ་ཏེ་ཨ་ནི་ཡ་ཡི་ཟེར་ཏེ་འབོ་བས་ཟེར། ཏེ་ང་འདི་ཨ་ནེམ་འདྲས་མནོ་ཁབ་ཀྱིས་ར་བཙོབ་ཨ་ནི་སྦེ་ར་འདི་ཤུལ་ལས་མེན་པས་ལགས། མཁལ་རྡོག་ནད་གཞི་གིས་སྦེ་འགྱོ་འགྱོཝ་མས། ཨ་ནི་སྐམ་དང་སླབ་ཡ་འདི་བིམ་ཅུ་གིས་ཡ་ཡི་ཡ་ཡི་ཨ་ནི་སྦེ་འཐེན་རུང་ཨ་ནི་མཁལ་རྡོག་ནད་གཞི་གི་རྟགས་མཚན་ཨིན་མས་ལགས། རང་ཨ་ནི་དཀའ་ངལ་ཐོན་སྦེ་ཨ་ནི་སྦེ་སྡོདཔ་ད་ཏེ་རང་གི་བུ་གཞི་རེ་ཡོད་པ་ཅིན་འདི་ཨ་ནི་སྦེ་བཀོ་མ་བཞག་ཟེར་བལྟ་གནང་ད། What do most people think of when they hear the word beauty? Flowers.